ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནང་མི་དང་འབྲེལ་མི་དབང་མཆོག་གིས་ཐུགས་བཞེད་གནང་མི་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ཏེ་འཆར་གཞི་ཚུ་གསུངས་ཡོདཔ་ཨིན། ཏེ་དེ་དང་གཅིག་ཁར་མི་དབང་མཆོག་གིས་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་ཏེ་དེ་ནང་གྲལ་ཁར་གཏོགས་དགོ་ཟེར་བའི་གི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་ར་བྱུང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་བཞེད་ཚུ་གི་སྐོར་ལས་གསུང་བཤད་གནང་ཡོདཔ་ལས་འབྲུག་མི་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མཆོག་གི་གཟིགས་སྐོར་ལས་རིམ་འདི་སེམས་ཁ་ལུ་འདུ་ཤེས་དང་བློ་སྟོབས་བྱུང་བའི་དུས་སྐལ་ཅིག་སྦེ་ཐོན་ཡོདཔ་ཨིན་མས། ད་རུང་མི་དབང་མཆོག་གི་གསུང་བཤད་འདི་འབྲུག་མི་རེ་རེ་བཞིན་དུ་གི་དོན་ལུ་ཨིནམ་ལས་ཡར་རྒྱས་དང་གཅིག་མཐུན་གྱི་བརྡ་མཚོན་ཡང་ཨིན་མས། ང་བཅས་རའི་ཁ་ཐུག་ལས་འབད་ཚུགས་པ་ཅིན་བུང་དང་རྒྱུ་གིས་སྦེ་ཆ་རོགས་འབད་ནི་གི་སེམས་མ་གཏོགས་ཏེ་འབད་མ་ཚུགས་མི་འབད་བ་ཅིན་སྨོན་ལམ་བཏབ་སྟེ་ཏེ་རྒྱལ་ཁབ་ནང་ལུ་གོང་ནས་གོང་དུ་འཕེལ་བཅུག་ཟེར་ལགས། མངའ་བདག་རྒྱལ་པོའི་གི་ཐུགས་བཞེད་འདི་ཨ་ནི་སྦེ་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར་ཐུགས་འཆར་དགོངས་གཏེར་ལས་འཁྲུངས་པའི་གི་ལས་སྣ་ཅིག་འབདཝ་ལས་བརྟེན་ཏེ་གིས་སྦེ་ཐད་རི་བ་རི་ར་དོགས་པ་མིན་འདུག་ཟེར་མི་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་མནོ་ཡི་ཟེར་ཞུ་ནི། དེའི་ནང་དོན་ཉིད་ལས་ཁོང་ལཱ་འབད་མི་ཆ་ཁྱབ་སྦེ་དེ་ནང་ལུ་འཐུས་མི་ཆ་ཁྱབ་སྦེ་མཁས་མཆོག་ཙང་ཙ་འཛམ་བུ་གླིང་ནང་ལས་གསལ་ཏེ་གིས་སྦེ་འོང་མི་ཙང་ཙ་འབདཝ་ད་ལུ་ཐད་རི་བ་རི་ར་མངའ་བདག་རིན་པོ་ཆེ་གི་དགོངས་བཞེད་དང་ང་བཅས་མི་སེར་ཆ་ཁྱབ་ཀྱི་རེ་བ་འདི་མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། ཕྱི་རྒྱལ་ལུ་སྡོད་དེ་ལོ་ལེ་ཤ་སོང་ཡོད་མི་འབྲུགཔ་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཁོང་ཆ་ཁྱབ་རྒྱལ་ཁབ་གོང་འཕེལ་གྱི་གཞི་འགྱམ་ནང་འགན་ཁུར་འབག་མི་ཅིག་ཨིན་ཟེར་བའི་དྲན་གསོ་བཟུམ་ཅིག་ཡང་ཨིན་མས། ད་རུང་དྲན་ཤེས་ཁྲོམ་འདི་འབྲུག་པའི་མི་ཚུ་ག་ཏེ་ལུ་འགྱོ་སྟེ་འབད་རུང་འབྲུག་རྒྱལ་ཁབ་དང་དེ་གི་མ་འོངས་གནས་སྟངས་ཚུ་སེམས་ཁར་བསྐྱེད་དགོ་པའི་དྲན་གསོ་ཅིག་ཨིན་མས། ཏེ་ད་ལྟོ་ང་བཅས་ཀྱི་ནང་ལས་ཕར་ག་དེ་དྲག་དྲག་ཏེ་ང་བཅས་ར་ཕོ་རེན་ཀ་རེན་སི་གི་ཏེ་ད་རྒྱབ་སྐྱོར་ཕུལ་ནི་གི་བསམ་པ་དང་ཏེ་ཤུལ་ལས་འབད་དེ་འབད་རུང་ང་བཅས་ར་ནང་ལས་ཐོབ་ཚུགས་པའི་གི་ལྷབ་ཚུགས་པའི་གི་རིག་རྩལ་ཡོད་རུང་ཡོན་ཏན་ཡོད་རུང་སྦྱང་བ་ཡོད་རུང་ག་ཅི་ར་ཡོད་རུང་ཏེ་ཨ་ནི་འབག་ཞིན་ན་འབག་ཞིན་ན་སྦེ་ཏེ་ཕར་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ལོངས་སྤྱོད་ནི་དང་ཏེ་ཕར་ལུ་རྒྱབ་སྐྱོར་ཕུལ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ནཱ་ལས་ད་ཆོས་ཡོན་ཏན་ལྷབ་ཚར་སྦེ་ཡར་འབྲུག་རྒྱལ་ཁབ་ལུ་འགྱོཝ་སྨོ་ལགས། ད་ཨ་ནི་ཚུ་མ་འོངས་གོང་འཕེལ་གྱི་ལས་འགུལ་ཚུ་ནང་ལུ་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་ར་རྐྱངམ་ཅིག་མེན། ད་ང་བཅས་ཕར་ད་ཅི་ཌིསི་ཀ་ཤཱན་ཚུ་ཉན་ཨ་ནི་སྦེ་སྡོདཔ་ད་ད་ང་བཅས་ཆ་རོགས་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། ང་བཅས་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་མ་འདྲཝ་ཅིག་སྦེ་ར་ལགས། ཚོར་སྣང་མ་འདྲཝ་ཅིག་སྦེ་ར་བློ་སྟོབས་མ་འདྲཝ་ཅིག་སྦེ་ར་ཐོབ་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འདི་འབྲུག་ལུ་སྐྱེ་དགོ་པས་འབད་རུང་ང་བཅས་ར་གི་ཨ་ལོ་ཚུ་ཏེ་ང་བཅས་ར་གི་ཕིའུ་ཅར་ཇེ་ནེ་རེ་ཤཱན་ཕྱི་རྒྱལ་ཁབ་ལས་ཕར་སྡོད་མི་ལགས། ཏེ་ད་ལྟོ་འབྲུག་ལུ་སྐྱེས་ཏེ་ཡོད་མི་འདི་ཚུ་ཤུལ་ལས་སྦོམ་འགྱོ་ཉམས་མྱོང་ཐོབ་ལྕོགས་གྲུབ་ཡོད་འབདཝ་ད་ལུ་ཨ་ནི་ལྕོགས་གྲུབ་དང་ཉམས་མྱོང་འདི་སྟོན་པ་ལུ་རྒྱལ་ཁབ་གཞན་ཁར་འགྱོ་མ་དགོ་པར་རང་གི་རྒྱལ་ཁབ་ནང་ར་གཞན་ལས་དྲག་སྦེ་འབད་ནི་གི་གོ་སྐབས་བཟོ་ནི་གི་འཆར་གཞི་སྦོམ་བརྩམ་མི་འདི་ལུ་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་ནི་ཟེར་མངའ་བདག་རྒྱལཔོ་ལུ། དགའ་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། ད་ཨ་ནི་འབདཝ་ད་ལུ་མནོ་ས་ཡང་དེ་སྦེ་ར་ཨིན་ལགས། ཐད་རི་བ་རི་སྦེ་ར་ཡར་འོང་སྟེ་གི་སྦེ་འབད་ད་པ་ཅིན་ཏེ་སེམས་ཁ་ལུ་ཡང་འདི་དགའ་ཏེ་རང་གི་འོང་འབབ་ཡང་འདི་ལས་བཟོ་ཚུགས་པས། ཏེ་གནམ་མེད་ས་མེད་ཁེ་ཕན་སྦོམ་འདུག། ད་ཨ་ནི་འབདཝ་ད་ལུ་ནང་སྲིད་སྐོར་ལས་འདི་ཐད་རི་བ་རི་ང་ཡང་ཨ་ཕི་ནང་ལུ་ང་ར་གིས་ལྕོགས་ལྕོགས་ཅིག་འདི་འབད་ཚུགས་ནི་གི་ལམ་ཅིག་འདི་སྦོམ་སྦེ་ར་ཁ་ཙ་མངའ་བདག་རིན་པོ་ཆེའི་གསུང་བཤད་ལས་བརྟེན་ཏེ་གི་སྦེ་མཐོང་ཅི། ལམ་སྟོན་དང་བཀའ་སློབ་ལས་བརྟེན་ཏེ་གི་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གཟིགས་སྐོར་ལུ་བྱོན་མི་འདི་ཡང་རྒྱལཔོ་དང་མི་སེར་གྱི་བར་ན་ཐ་དད་དམ་ཚིག་འགྱུར་བ་མེད་པའི་བརྡ་མཚོན་དང་མི་དབང་མཆོག་ལས་མི་སེར་ཚུ་ལུ་ཐུགས་ཀྱི་བརྩེ་བ་དང་བྱམས་སྐྱོང་གནང་བའི་དུས་སྐལ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བསོད་ནམས་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་པརཐ་ལུ་གཟིགས་སྐོར་གནང་བའི་སྐབས་པརཐ་ལུ་བཞུགས་མི་འབྲུག་མི་ག་ར་སེམས་ཁ་ལུ་བློ་སྟོབས་ཐོབ་སྟེ་ཡོདཔ་ད་ཏེ་ལས་རིམ་འདི་ནང་འབྲུག་མི་21000་དེ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་པའི་མི་སྡེ་ཚུ་གིས་མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲུ་རྣམས་ཞལ་མཇལ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་མས། རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་མི་དང་གཅིག་ཁར་རྩེད་ཐང་གི་ས་གོ་སོ་སོ་ཅིག་ནང་ལུ་འབྲུག་མི་ཚུ་གིས་སྣུམ་འཁོར་ཚུ་ནང་བཟའ་འཐུང་ཡོད་ས་ལས་ཕར་བཙོང་མི་འབད་མས། ཏེ་སྣུམ་འཁོར་ཚུ་ཡང་བཟའ་འཐུང་གི་ཚོང་འབྲེལ་འཐབ་མི་ཨིནམ་ད་བཟའ་འཐུང་གི་ཚོང་འབྲེལ་འཐབ་མི་ཚུ་གི་གྲས་ལས་གཅིག་སངས་རྒྱས་ཆོས་སྒྲོན་ཨིན་མས། མོ་གིས་ཧེ་མའི་ལོ་གཉིས་ཀྱི་རིང་མོ་རའི་སྣུམ་འཁོར་འདི་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནུག། ཏེ་བཟའ་འཐུང་གི་ཚོང་འབྲེལ་འདི་མོ་ར་རྐྱངམ་ཅིག་མེན་པར་མོ་རའི་བཟའ་ཚང་ཚུ་གིས་འཐབ་དོ་ཡོདཔ་ད་མོ་གིས་འབྲུག་མི་ལེ་ཤ་སྦེ་གཅིག་ཁར་འཛོམས་ཡོདཔ་སྦེ་མཐོང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། 2-3 months ནང་ཨརན་འབད་མི་at least ང་བཅས་ཀྱིས་2-3 days ནང་འབད་འབད་you know like ད་རང་གི་ལོན་འདི་སོང་མེད་པ་ཏེ་མོ་ལགས་བིཛ་ནེསི་སི་ཊཱཊ་འབདཝ་ད་ཨ་ནི་ཚུ་ཨ་ཙི་ཙི་ཨ་ནི་ཀེཆ་ཨཔ་འབད་ཚུགས་པས། བསྟན་འཛིན་ཡང་པརཐ་ལུ་སྡོད་དེ་སྦེ་ལོ་དགུ་ལང་སོང་ནུག། ཀོ་མིའུ་ནི་ཊི་སྦོམ་ཡར་སོ་ཡི། དེ་ལས་ང་བཅས་བིཛ་ནེསི་མངམ་ར་ང་བཅས་ཀསི་ཊ་མར་མངམ་ར་འབྲུགཔ་དེ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་མས། དེ་ལས་གསརཔ་སྦེ་འོང་མི་ང་བཅས་ཨིན་ཀ་རེཇ་འབད་འབད་ག་བིཛ་ནེསི་རྐྱབ་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་འགྱོ་མས་ལགས། ད་བིཛ་ནེསི་ལེགས་ཤོམ་འགྱོ་མས། དེ་བཟུམ་སྦེ་ཀུན་བཟང་རྣམ་རྒྱལ་གྱིས་སྣུམ་འཁོར་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནི་འགོ་བཙུགས་ཡོདཔ་མ་ཚད་ད་རུང་ཚོང་འབྲེལ་ལྟེ་བ་ཅིག་ནང་ལུ་ཡང་ཟ་ཁང་ཅིག་བཙུགས་ཏེ་འདུག། ང་གིས་ཚོང་འགོ་འདི་འགོ་བཙུགསཔ་ད་ལུ་ང་གིས་འབྲུག་མི་ཚུ་ལུ་གནམ་མེད་ས་མེད་སྐྱབས་སུ་མཆི་ཞུ་ནི། ཁ་ཙ་འགོ་བཙུགསཔ་ད་དང་པ་འདི་ར་ང་བཅས་འབྲུག་པའི་མི་ཚུ་གིས་ར་རྒྱབ་སྐྱོར་འབད་འབད་ཏེ་སྐར་མ་མ་མ་ཏེ་མ་ལ་བ་ལས་ཅིག་ཡར་འོང་ཡི་ཟེར་ཞུ་ནི་ལགས། ད་ནི་བ་ད་ད་ནངས་པ་བཟུམ་ཅིག་འབད་བ་ཅིན་ད་ཡོདཔ་ཅིག་ཏེ་ཕྱི་གླིངཔ་དང་གཞན་ཁ་གི་རྒྱལ་ཁབ་ཀྱི་མི་ཚུ་ག་ར་དགའ་ལགས། ཅིག་ནི་ཅིག་གི་བཞེས་སྒོ་ཚུ་ག་ལས་ཏེ་མ་ཟ་ན་མ་ཟ་བ་ཅིན་ཏེ་ད་བ་ན་ཟ་བ་ཐོན་འོང་ལགས། ད་རེས་པརཐ་ལུ་སྣུམ་འཁོར་བདའ་སྟེ་སྦེ་ཚོང་འབྲེལ་འཐབ་མི་འབྲུགཔ་གསུམ་ཡོདཔ་མ་ཚད་ཟ་ཁང་བཙུགས་སྡོད་མི་ཡང་ལེ་ཤ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤེས་རིག་གི་གྲོས་མཐུན་ལས་སྡེ་དང་བཟོ་བཟོ་ཁང་དེ་ལས་གཞན་མི་ཚོང་ཁང་དང་ཤེས་རིག་དང་སྦྱོང་བརྡར་བྱིན་མི་ཡང་ལེ་ཤ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་གི་ས་གནས་པརཐ་ལས་བསྟན་འཛིན་རབ་རྒྱས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། སི་རི་ལང་ཀ་ལུ་ཡོད་པའི་ཇེ་ནེ་རལ་སར་ཇོན་ཀོ་ཊི་ལ་ཝ་ལ་དམག་སྡེའི་གཙུག་ལག་སློབ་སྡེ་ནང་ལས་ཏེ་དྲུང་འཚོ་གི་སློབ་སྦྱོང་མཐར་འཁྱོལ་མི་དྲུང་འཚོ་བདེ་ཆེན་དབང་མོ་གིས་གསེར་གྱི་རྟགས་མ་ལེ་ཤ་ཐོབ་ནུག། ཏེ་རྟགས་མ་ཚུ་ཡང་ཧེ་མའི་བདུན་ཕྲག་ནང་གཙུག་ལག་སློབ་སྡེ་དེ་ནང་ཤེས་ཡོན་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་མོ་གིས་MBBS་གི་སློབ་སྦྱོང་འབད་བའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་པའི་ངོས་འཛིན་བྱིན་ཡོདཔ་ཨིན་མས། ཏེ་དེ་ཡང་ཌོག་ཊར་བདེ་ཆེན་དབང་མོ་གིས་སྐྱེ་ལྡན་རྫས་ཁམས་རིག་པ་དང་གཟུགས་ཁམས་རིག་པ་དེ་ལས་སྨན་དང་ཨ་ལུའི་སྨན་བཅོས་དེ་བཟུམ་སྦེ་སེམས་ཁམས་རིག་པའི་སློབ་སྦྱོང་ཚུ་ནང་ལུ་གསེར་གྱི་རྟགས་མ་ཐོབ་ནུག། ཏེ་རྟགས་མ་འདི་ཚུ་གཙུག་ལག་སློབ་སྡེ་གི་ཤེས་ཡོན་གྱི་རྟགས་མ་བྱིན་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ལས་མི་ལས་ཁུངས་ཀྱིས་ཐིམ་ཕུག་ལུ་ཕྱིའི་ལས་མི་ཆུ་དུང་དང་གློག་མེ་བཙུགས་མི་30་དེ་ཅིག་ལུ་ཉེས་བྱ་ཚུ་བཀལ་ནུག། ཏེ་དེ་ཡང་ལས་ཁུངས་ཀྱིས་སྤྱི་ལོ་2012་ལས་རྒྱལ་ཁབ་ནང་ཕྱིའི་ལས་མི་ཚུ་ལུ་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འབད་མ་ཆོགཔ་སྦེ་བཟོ་ཡོདཔ་ཨིན་མས། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་འབད་མ་ཆོགཔ་སྦེ་བཟོ་དགོ་མི་དེ་ཡང་ཕྱིའི་ལས་མི་བཙུགས་ནི་གི་ལམ་ལུགས་དང་འཁྲིལ་ཏེ་ཨིནམ་ད་ཏེ་དེ་ཡང་ནང་འཁོད་ཀྱི་ལས་མི་ཡར་དྲག་བཏང་ནི་དང་ཏེ་ཁོང་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཨིན་མས། འཕྲུལ་རིག་མཐོ་རིམ་ཤེས་ཚད་མཐར་འཁྱོལ་མི་དང་རིག་རྩལ་གྱི་ལཱ་འབད་མི་ཚུ་གིས་ཕྱིའི་ལས་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཆུ་དུང་དང་གློག་མེ་བཙུགས་ནི་གི་ལཱ་འབད་དོ་ཡོད་པའི་སྐོར་ལས་ལས་མི་ལས་ཁུངས་ལུ་ཉོགས་བཤད་བཀོད་ཡོདཔ་ཨིན་མས། དེ་ལས་ལས་ཁུངས་ཀྱིས་ན་ཧིང་སྤྱི་ཟླ་དགུ་པའི་ནང་ལས་ད་ལྟོ་ཚུན་ཞིབ་དཔྱད་ཚུ་འབད་དེ་ཕྱིའི་ལས་མི་17་ལུ་ཉེས་བྱ་བཀལ་ཡོདཔ་མ་ཚད་ལས་མི་12་ལོག་ཁོང་རའི་རྒྱལ་ཁབ་ནང་ལུ་བཏང་ནུག། ཁོང་ཆ་ཁྱབ་ཡང་ཐིམ་ཕུག་ལུ་ལཱ་འབད་དེ་ཡོདཔ་ཨིན་མས། ཏེ་ལས་མི་ལས་ཁུངས་དང་འཁྲིལ་བ་ཅིན་ཕྱིའི་ལས་མི་ཚུ་ཡང་རྒྱལ་ཁབ་ནང་ལས་མི་ལངམ་སྦེ་མེད་པའི་སྐབས་ལུ་དང་ཤེས་ཡོན་དང་རིག་རྩལ་ཡོད་མི་ཚུ་གིས་ལས་མི་གི་ལཱ་འབད་ནི་ལུ་དང་འདོད་བསྐྱེད་མ་བཏུབ་པ་ཅིན་ལེན་བཅུག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་བརྩིས་ཏེ་ནང་འཁོད་ཀྱི་ལས་མི་ཚུ་གིས་འབད་དགོཔ་སྦེ་ཡོད་ཟེར་བཤད་ཅི། ཏེ་ལམ་ལུགས་འདི་གིས་རིག་རྩལ་ཡོད་མི་གི་ལས་མི་ཡར་དྲག་བཏང་སྟེ་རྒྱལ་ཁབ་ནང་ཕྱིའི་ལས་མི་ལུ་རེ་མ་དགོ་པར་ནང་འཁོད་ཀྱི་ལས་མི་ཚུ་གིས་ལང་ཚུགསཔ་སྦེ་བཟོ་ནིའི་དོན་ལུ་ཨིན་མས། ཕྱི་མི་ནང་བཅུད་འབད་ནི་གི་དོན་ལུ་ ཏེ་གནང་བ་འདི་གིས་ང་བཅས་ནཱ་ལས་བྱིན་འོང་ཟེར་ཞུ་ནི་ལགས། སོ་ཨ་ནི་གནང་བ་བྱིནམ་ད་ལུ་ཨི་ལེག་ཊི་ཤཱན་དང་པླམ་བར་གྱི་ཏེ་གནང་བ་ནཱ་ལས་མ་སྤྲོད་པས་ཟེར་ཞུ་ནི་ལགས། ཨིན་རུང་ང་བཅས་ར་གི་ཏེ་ནཱ་འབྲུག་མི་གི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་མར་ལས་དཔེ་འབད་བ་ཅིན་ཏེ་ཀར་པེན་ཊར་ལོ་མེ་སོན་ལོ་ཟེར་ཏེ་འདི་ཨ་ནི་སྦེ་གནང་བ་ཞུ། ནཱ་ལྷོདཔ་ད་ལུ་ཏེ་ལཱ་འདི་ཏེ་ཆུ་དུང་གི་ལཱ་འབད་ནི་དང་གློག་མེ་གི་ལཱ་འབད་ནི་གི་འདི་ནང་ལུ་ཏེ་དེ་སྦེ་ལཱ་བཀོད་དེ་འདུག་ཟེར་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཀྱིས་ནང་འཁོད་ཀྱི་ཆུ་དུང་དང་གློག་མེ་བཙུགས་མི་ཚུ་དང་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ཕྱིའི་ལས་མི་བཙུགས་མི་འདི་གིས་ཁོང་གི་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ང་བཅས་ཨི་ལེག་ཊི་ཤཱན་དང་པླམ་བིང་འདི་ཚུ་ལུ་ཨ་ཙི་ལཱ་ཁག་རྐྱབ་མས་ལགས། མར་ཕོ་རེནས་འདི་ཚུ་འོང་སྦེ་ནཱ་ལཱ་འབད་བཞག་པ་ཅིན་ལགས། དེ་ལས་མ་པ་ལས་ང་བཅས་ནཱ་འབྲུག་པའི་མི་འདི་ཚུ་གིས་སྨོ་ལགས་ལཱ་ཐོབ་ཚུགས་པར་ལཱ་ཁག་རྐྱབ་མས་ཟེར་ལགས། ཏེ་ང་བཅས་ལཱ་གཞན་མི་འཚོལ་ཏེ་འགྱོ་གེ་ཟེར་ང་བཅས་ལུ་སི་ཀིལ་མེད་ནི་འདི་གིས་སྨོ་ལགས་ལཱ་གཞན་མི་འབད་ཚུགས་པར་ལཱ་ཁག་རྐྱབ་མས་པ་ལགས། དེ་ལས་ང་བཅས་འབྲུག་པའི་སྦྱིན་བདག་འདི་ཚུ་གིས་ཏེ་མར་ཨིན་ཌི་ཡ་ལས་ཕོ་རེནས་འདི་ཚུ་ཨིམ་པོརཊ་འབད་བ་ཅིན་འདི་ང་བཅས་འབྲུག་པའི་མི་ལུ་ཨ་ཙི་ལཱ་ཁག་རྐྱབ་མས་ལགས་ལཱ་ཐོབ་ཚུགས་པར་ལགས། སི་ཀིལ་གྱི་དེ་ལས་ཅཱནསི་ར་མ་ཐོབ་པ་ཅིན་འདི་ཁོང་གིས་ག་ཅི་འབད་ནི། ད་ཊེ་ནིང་སར་ཊི་ཕི་ཀེཊ་འདི་ལགཔ་ཁར་ཡོད། བཊ་པྲེཀ་ཊི་ཀལ་ལི་ལཱ་འབད་ནི་གོ་སྐབས་མ་ཐོབ་པར། Somebody have to go abroad or somebody jobless འགྱོ། ཏེ་ལཱ་གཡོག་ལས་ཁུངས་ཀྱིས་ནང་འཁོད་ཀྱི་ལས་མི་ཡར་དྲག་བཏང་ནི་དང་སེམས་ཤུགས་བསྐྱེད་བཅུག་ནིའི་དོན་ལུ་ཐབས་ལམ་སྣ་ཚོགས་བཏོན་དོ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་ནང་འཁོད་ལུ་ལས་མི་ལང་ཚུགསཔ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་བྱིན་ནིའི་དོན་ལུ་ས་གནས་ཀྱི་ཆུ་དུང་བཟོ་མི་དང་གློག་མེ་བཙུགས་མི་ཚུ་སྡེ་ཚན་སྦེ་བཟོ་ཡོདཔ་ཨིན་མས། ཏེ་ད་རེས་རྫོང་ཁག་19ནང་ནང་འཁོད་ཀྱི་ཆུ་བཟོ་མི་དང་གློག་མེ་བཙུགས་མི་200ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལས་ཁུངས་ཀྱིས་ལས་མི་སྡེ་ཚན་ཚུ་གིས་སྤུས་ཚད་ཡོད་པའི་ལཱ་ཚུ་གོང་ཚད་རན་ཏོག་ཏོ་སྦེ་བྱིན་ནི་དང་ལས་འགུལ་གྱི་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དེ་ལས་ཁྱད་རིག་གི་ལཱ་འབད་མི་བདག་འཛིན་འཐབ་ནི་ཚུ་གནས་ཚད་དང་འཁྲིལ་ཏེ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2008ལས་2022ཚུན་གཞུང་གིས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་གློག་མེ་གི་ལཱ་འབད་མི་སྟོང་ཕྲག་གསུམ་ལྷགཔ་ཅིག་དང་ཆུ་བཟོ་མི་900ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་སྦྱིན་སྲེག་ཕུལ་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དེ་ལས་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་གཤིན་པོ་དང་འབྲེལ་བའི་གི་ལས་སྣ་འབད་ནི་དང་དེ་ལས་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་6དང་སྐར་མ་47ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་འབད་བ་ཅིན་ཏེ་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་ཆེན་དབང་མོ་དང་གཅིག་ཁར་ལུ་ང་བཅས་ར་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་ཐོག་ལུ་སྦེ་ཏེ་དྲི་ལན་གྱི་ལས་རིམ་ཅིག་དངོས་མཐོང་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3་སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་རང་ཚེས་4་སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30020དང་17133500གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདོད་འདུན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་འདོད་འདུན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་འདོད་འདུན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདོད་འདུན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་ གཡོ་ཆས་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་ཆས་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་ཆས་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་དུད་འགྲོ་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། འདི་བཟུམ་མའི་གཡོ་ཆས་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་དུད་འགྲོ་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བརྒྱད་པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3་སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེས་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་ཏེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒོ་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་ལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། འདི་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གིས་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་འདི་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེས་འབདཝ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་སྟོང་ཕྲག་གཅིག་གུ་ལས་ལོ་ལྔ་གི་ནང་འཁོད་ནང་ལུ་སྟོང་ཕྲག་13། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་ བྷུ་ཊཱན་དང་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གིས་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་ WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་ South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་ WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གིས་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གིས་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་ CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གིས་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་ gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་ གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱིས་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་four pillars ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་ མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་upstream intervention ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་དངོས་རྫས་ཀྱི་སྦེ་ཞུ་བ་ཅིན་ཏེ་དངོས་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་prevention and advocacy ལགས་first འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་second འདི་ཨིང་སྐད་ནང་འབད་བ་ཅིན་རི་སི་པོནསི་ཟེར་སླབ་མས་སྨོ་ལགས། རི་སི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་immediate response ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་third འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་treatment དང་rehabilitation ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་ད་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་འདྲ་སྨྱོ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོརོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོརོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅད་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་བཅུག་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་གོ་མི་མཐོང་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ་གཞུང་མིན་གྱི་ལས་སྡེ་ཨིན་རུང་འདྲ་སྒེར་ཨིན་རུང་འདྲ་ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས་སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ་སྒེར་ར་འབད་རུང་འདྲ་ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ་ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3 སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4 སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་02343434 དེ་ལས་ཐད་ཀར་ཨང་3020དང་17113350 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3 སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་02343434དེ་ལས་ཐད་ཀར་ཨང་302དང་17113350 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0232226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་ཏེ་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་ དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལུ་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་ཏེ་མི་དབང་མཆོག་གིས་ཐུགས་བཞེད་གནང་མི་དང་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་འཆར་གཞི་ཚུ་གསུངས་ཡོདཔ་ཨིན། ཏེ་དེ་དང་གཅིག་ཁར་མི་དབང་མཆོག་གིས་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་ཏེ་དེ་ནང་གྲལ་ཁར་གཏོགས་དགོ་ཟེར་བའི་གི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་བཞེད་ཚུ་གི་སྐོར་ལས་གསུང་བཤད་གནང་ཡོདཔ་ལས་འབྲུག་མི་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མཆོག་གི་གཟིགས་སྐོར་ལས་རིམ་འདི་སེམས་ཁ་ལུ་འདུ་ཤེས་དང་བློ་སྟོབས་བྱུང་བའི་དུས་སྐལ་ཅིག་སྦེ་ཐོན་ཡོདཔ་ཨིན་མས། ད་རུང་མི་དབང་མཆོག་གི་གསུང་བཤད་འདི་འབྲུག་མི་རེ་རེ་བཞིན་དུ་གི་དོན་ལུ་ཨིནམ་ལས་ཡར་རྒྱས་དང་གཅིག་མཐུན་གྱི་བརྡ་མཚོན་ཡང་ཨིན་མས། ང་བཅས་རའི་ཁ་ཐུག་ལས་འབད་ཚུགས་པ་ཅིན་བུང་དང་རྒྱུ་གིས་སྦེ་ཆ་རོགས་འབད་ནི་གི་སེམས་མ་གཏོགས་ཏེ་འབད་མ་ཚུགས་མི་འབད་བ་ཅིན་སྨོན་ལམ་བཏབ་སྟེ་ཏེ་རྒྱལ་ཁབ་ནང་ལུ་གོང་ནས་གོང་དུ་འཕེལ་བཅུག་ཟེར་ལགས། མངའ་བདག་རྒྱལ་པོའི་གི་ཐུགས་བཞེད་འདི་ཨ་ནི་སྦེ་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར་ཐུགས་འཆར་དགོངས་གཏེར་ལས་འཁྲུངས་པའི་གི་ལས་སྣ་ཅིག་འབདཝ་ལས་བརྟེན་ཏེ་གིས་སྦེ་ཐད་རི་བ་རི་ར་དོགས་པ་མིན་འདུག་ཟེར་མི་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་མནོ་ཡི་ཟེར་ཞུ་ནི། དེའི་ནང་དོན་ཉིད་ལས་ཁོང་ལཱ་འབད་མི་ཆ་ཁྱབ་སྦེ་དེ་ནང་ལུ་འཐུས་མི་ཆ་ཁྱབ་སྦེ་མཁས་མཆོག་ཙང་ཙ་འཛམ་བུ་གླིང་ནང་ལས་གསལ་ཏེ་གིས་སྦེ་འོང་མི་ཙང་ཙ་འབདཝ་ད་ལུ་ཐད་རི་བ་རི་ར་མངའ་བདག་རིན་པོ་ཆེ་གི་དགོངས་བཞེད་དང་ང་བཅས་མི་སེར་ཆ་ཁྱབ་ཀྱི་རེ་བ་འདི་མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། ཕྱི་རྒྱལ་ལུ་སྡོད་དེ་ལོ་ལེ་ཤ་སོང་ཡོད་མི་འབྲུགཔ་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཁོང་ཆ་ཁྱབ་རྒྱལ་ཁབ་གོང་འཕེལ་གྱི་གཞི་འགྱམ་ནང་འགན་ཁུར་འབག་མི་ཅིག་ཨིན་ཟེར་བའི་དྲན་གསོ་བཟུམ་ཅིག་ཡང་ཨིན་མས། ད་རུང་དྲན་ཤེས་ཁྲོམ་འདི་འབྲུག་པའི་མི་ཚུ་ག་ཏེ་ལུ་འགྱོ་སྟེ་འབད་རུང་འབྲུག་རྒྱལ་ཁབ་དང་དེ་གི་མ་འོངས་གནས་སྟངས་ཚུ་སེམས་ཁར་བསྐྱེད་དགོ་པའི་དྲན་གསོ་ཅིག་ཨིན་མས། ཏེ་ད་ལྟོ་ང་བཅས་ཀྱི་ནང་ལས་ཕར་ག་དེ་དྲག་དྲག་ཏེ་ང་བཅས་ར་མ་ཕོ་རེན་ཀ་རེན་སི་གི་ཏེ་ད་རྒྱབ་སྐྱོར་ཕུལ་ནི་གི་རེ་བསམ་པ་དང་ཏེ་ཤུལ་ལས་འབད་དེ་འབད་རུང་ང་བཅས་ར་ནང་ལས་ཐོབ་ཚུགས་པའི་གི་ལྷབ་ཚུགས་པའི་གི་རིག་རྩལ་ཡོད་རུང་ཡོན་ཏན་ཡོད་རུང་སྦྱང་བ་ཡོད་རུང་ག་ཅི་ར་ཡོད་རུང་ཏེ་ཨ་ནི་འབག་ཞིན་ན་འབག་ཞིན་ན་སྦེ་ཏེ་ཕར་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་ནང་ལོངས་སྤྱོད་ནི་དང་ཏེ་ཕར་ལུ་རྒྱབ་སྐྱོར་ཕུལ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ནཱ་ལས་ད་ཆོས་ཡོན་ཏན་ཐབས་ཚ་སྦེ་ཡར་འབྲུག་རྒྱལ་ཁབ་ལུ་འགྱོཝ་སྨོ་ལགས། ད་ཨ་ནི་ཚུ་མ་འོངས་གོང་འཕེལ་གྱི་ལས་འགུལ་ཚུ་ནང་ལུ་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་ར་རྐྱངམ་ཅིག་མེན། ད་ང་བཅས་ཕར་ད་ཅི་ཌིསི་ཀ་ཤཱན་ཚུ་ཉན་ཨ་ནི་སྦེ་སྡོདཔ་ད་ད་ང་བཅས་ཆ་རོགས་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། ང་བཅས་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་མ་འདྲཝ་ཅིག་སྦེ་ར་ལགས། ཚོར་སྣང་མ་འདྲཝ་ཅིག་སྦེ་ར་བློ་སྟོབས་མ་འདྲཝ་ཅིག་སྦེ་ར་ཐོབ་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འདི་འབྲུག་ལུ་སྐྱེས་བུ་སྦེ་འབད་རུང་ང་བཅས་ར་གི་ཨ་ལོ་ཚུ་ཏེ་ང་བཅས་ར་གི་ཕིའུ་ཅར་ཇེ་ནེ་རེ་ཤཱན་ཕྱི་རྒྱལ་ཁབ་ལས་ཕར་སྡོད་མི་ལགས། ཏེ་ད་ལྟོ་འབྲུག་ལུ་སྐྱེས་ཏེ་ཡོད་མི་འདི་ཚུ་ཤུལ་ལས་སྦོམ་འགྱོ་ནམ་ནོངམ་ཐོབ་ལྕོགས་གྲུབ་ཡོདཔ་འབདཝ་ད་ལུ་ཨ་ནི་ལྕོགས་གྲུབ་དང་ནམ་ནོངམ་འདི་སྟོན་པ་ལུ་རྒྱལ་ཁབ་གཞན་ཁར་འགྱོ་མ་དགོ་པར་རང་གི་རྒྱལ་ཁབ་ནང་ར་གཞན་ལས་དྲགཔ་སྦེ་འབད་ནི་གི་གོ་སྐབས་བཟོ་ནི་གི་འཆར་གཞི་སྦོམ་བརྩམས་མི་འདི་ལུ་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་ནི་ཟེར་མངའ་བདག་རྒྱལཔོ་ལུ། དགའ་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། ད་ཨ་ནི་འབདཝ་ད་ལུ་མནོ་ས་ཡང་དེ་སྦེ་ར་ཨིན་ལགས། ཐད་རི་བ་རི་སྦེ་ར་ཡར་འོང་སྟེ་གིས་སྦེ་འབད་ད་པ་ཅིན་ཏེ་སེམས་ཁ་ལུ་ཡང་འདི་དགའ་ཡི། ཏེ་རང་གི་འོང་འབབ་ཡང་འདི་ལས་བཟོ་ཚུགས་པས། ཏེ་གནམ་མེད་ས་མེད་ཁེ་ཕན་སྦོམ་འདུག། ད་ཨ་ནི་འབདཝ་ད་ལུ་ནང་སྲིད་སྐོར་ལས་འདི་ཐད་རི་བ་རི་ང་ཡང་ཨ་ཕི་ནང་ལུ་ང་ར་གིས་ལྕོགས་ལྕོགས་ཅིག་འདི་འབད་ཚུགས་ནི་གི་ལམ་ཅིག་འདི་སྦོམ་སྦེ་ར་ཁ་ཙ་མངའ་བདག་རིན་པོ་ཆེའི་གསུང་བཤད་ལས་བརྟེན་ཏེ་གིས་སྦེ་མཐོང་ཅི། ལམ་སྟོན་དང་བཀའ་སློབ་ལས་བརྟེན་ཏེ་གིས་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གཟིགས་སྐོར་ལུ་བྱོན་མི་འདི་ཡང་རྒྱལཔོ་དང་མི་སེར་གྱི་བར་ན་ཐ་དད་དམ་ཚིག་འགྱུར་བ་མེད་པའི་བརྡ་མཚོན་དང་མི་དབང་མཆོག་ལས་མི་སེར་ཚུ་ལུ་ཐུགས་ཀྱི་བརྩེ་བ་དང་བྱམས་སྐྱོང་གནང་བའི་དུས་སྐལ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བསོད་ནམས་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་པརཐ་ལུ་གཟིགས་སྐོར་གནང་བའི་སྐབས་པརཐ་ལུ་ལྷོད་པའི་འབྲུག་མི་ག་ར་སེམས་ཁ་ལུ་བློ་སྟོབས་ཐོབ་སྟེ་ཡོདཔ་ད་ཏེ་ཉིནམ་གཉིས་ཀྱི་མཇལ་འཕྲད་ལས་རིམ་དེ་ནང་འབྲུག་མི་21000་དེ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་པའི་མི་སྡེ་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་ཞལ་མཇལ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་ཨིན་མས། རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་མི་དང་གཅིག་ཁར་རྩེད་ཐང་གི་ས་གོ་སོ་སོ་ཅིག་ནང་ལུ་འབྲུག་མི་ཚུ་གིས་སྣུམ་འཁོར་ཚུ་ནང་བཟའ་འཐུང་ཡོད་ས་ལས་ཕར་འགྱོ་མི་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཡང་བཟའ་འཐུང་གི་ཚོང་འབྲེལ་འཐབ་མི་ཨིནམ་ད་བཟའ་འཐུང་གི་ཚོང་འབྲེལ་འཐབ་མི་ཚུ་གི་གྲས་ལས་གཅིག་སངས་རྒྱས་ཆོས་སྒྲོན་ཨིན་མས། མོ་གིས་ཧེ་མའི་ལོ་གཉིས་ཀྱི་རིང་མོ་རའི་སྣུམ་འཁོར་འདི་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནུག། ཏེ་བཟའ་འཐུང་གི་ཚོང་འབྲེལ་འདི་མོ་ར་རྐྱངམ་ཅིག་མེན་པར་མོ་རའི་བཟའ་ཚང་ཚུ་གིས་འཐབ་དོ་ཡོདཔ་ད་མོ་གིས་འབྲུག་མི་ལེ་ཤ་སྦེ་གཅིག་ཁར་འཛོམས་ཡོདཔ་སྦེ་མཐོང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། 2-3 months ནང་ཨརན་འབད་མི་ཨེཊ་ལིསཊ་ང་བཅས་ཀྱིས་2-3 days ནང་འབད་འབད་you know like རང་གི་ལོན་འདི་ཚུ་མེད་པར་ཏེ་སྨོ་ལགས་བིཛ་ནེསི་སི་ཊཱཊ་འབདཝ་ད་ཨ་ནི་ཚུ་ཨ་ཙི་ཙི་ཨ་ནི་ཀེཆ་ཨཔ་འབད་ཚུགས་པས། བསྟན་འཛིན་ཡང་པརཐ་ལུ་སྡོད་དེ་སྦེ་ལོ་དགུ་ལང་སོ་ནུག། ཀོ་མིའུ་ནི་ཊི་སྦོམ་ཡར་སོ་ཡི། དེ་ལས་ང་བཅས་བིཛ་ནེསི་མངམ་ར་ང་བཅས་ཀསི་ཊ་མར་ཡང་མངམ་ར་གྲུབ་སྟེ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་མས། དེ་ལས་གསརཔ་སྦེ་འོང་མི་ང་བཅས་ཨེན་ཀ་རེཇ་འབད་སྦེ་ག་བིཛ་ནེསི་རྐྱབ་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་འགྱོ་མས་ལགས། ད་བིཛ་ནེསི་ལེགས་ཤོམ་འགྱོ་མས། དེ་བཟུམ་སྦེ་ཀུན་བཟང་རྣམ་རྒྱལ་གྱིས་སྣུམ་འཁོར་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནི་འགོ་བཙུགས་ཡོདཔ་མ་ཚད་ད་རུང་ཚོང་འབྲེལ་ལྟེ་བ་ཅིག་ནང་ལུ་ཡང་ཟ་ཁང་ཅིག་བཙུགས་ཏེ་འདུག། ང་གིས་ཚོང་ཁང་འདི་འགོ་བཙུགསཔ་ད་ལུ་ང་གིས་འབྲུག་མི་ཚུ་ལུ་གནམ་མེད་ས་མེད་སྐྱབས་ཟེར་ཞུ་ནི། ཁ་ཙ་འགོ་བཙུགསཔ་ད་དང་པ་འདི་ར་ང་བཅས་འབྲུག་པའི་མི་ཚུ་གིས་ར་རྒྱབ་སྐྱོར་འབད་སྦེ་ཏེ་སྐར་མ་མང་མ་ཐོན་མ་ལགས་པ་ལས་ཅིག་ཡར་འོང་ཡི་ཟེར་ཞུ་ནི་ལགས། ད་ནི་ད་ནངས་པ་བཟུམ་ཅིག་འབད་བ་ཅིན་ད་ཡོདཔ་ཅིག་ཏེ་ཕྱི་གླིངཔ་དང་གཞན་ཁ་གི་རྒྱལ་ཁབ་ཀྱི་མི་ཚུ་ག་ར་དགའ་ལགས། ཅི་ནི་ཅིག་གི་བཞེས་སྒོ་ཚུ་ག་ལས་ཏེ་མ་ཟ་ན་མ་ཟ་བ་ཅིན་ཏེ་ད་བ་ན་ཟ་བ་ཐོན་འོང་ལགས། ད་རེས་པརཐ་ལུ་སྣུམ་འཁོར་བདའ་སྟེ་སྦེ་ཚོང་འབྲེལ་འཐབ་མི་འབྲུགཔ་གསུམ་ཡོདཔ་མ་ཚད་ཟ་ཁང་བཙུགས་སྡོད་མི་ཡང་ལེ་ཤ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤེས་རིག་གི་གྲོས་མཐུན་ལས་སྡེ་དང་བཟོ་བཟོ་ཁང་དེ་ལས་གཞན་མི་ཚོང་ཁང་དང་ཤེས་རིག་དང་སྦྱོང་བརྡར་བྱིན་མི་ཡང་ལེ་ཤ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་གི་ས་གནས་པརཐ་ལས་བསྟན་འཛིན་རབ་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བརྒྱད་པའི་ནང་ལུ་འབྲུག་གིས་དངུལ་ཀྲམ་ཐེར་འབུམ་གཅིག་རྐྱངམ་ཅིག་གནས་པའི་གི་གློག་མེ་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་གཅིག་ཁར་གློག་མེ་བཟོ་སྐྲུན་གྱི་ཐོན་ཤུགས་འདི་ཡང་མར་ཕབ་འགྱོ་སྟེ་ཡོདཔ་ཨིན་མས། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་འདི་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་ཧ་ལམ་ལོག་ལྟབ་ལས་ལྷགཔ་སྦེ་མར་ཕབ་སོང་ཡོདཔ་ཨིན་མས། ཏེ་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པའི་ནང་དངུལ་ཀྲམ་ཐེར་འབུམ་བཞི་ལྷགཔ་རེ་གནས་པའི་གློག་མེ་ཕྱིར་ཚོང་འཐབ་ནུག། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་མར་ཕབ་འགྱོ་མི་འདི་ཡང་གློག་མེ་བཟོ་སྐྲུན་གྱི་ཐོན་ཤུགས་མར་ཕབ་འགྱོ་ནི་འདི་གིས་ཨིནམ་ད་དེ་ཡང་གློག་ཤུགས་ཡུ་ནིཊ་ས་ཡ་437ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ནང་ལུ་གློག་མེ་ལས་འགུལ་བ་ཚྭ་ཆུ་དང་ཆུ་ཁ་དར་དཀར་ཆུ་དང་ཀུ་རི་ཆུ་དྭ་ལ་དང་མང་སྡེ་ཆུ་ཚུ་གིས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཏེ་གློག་མེ་ལས་འགུལ་འདི་ཚུ་ལས་རྒྱ་གར་ལུ་གློག་མེ་བཙོང་མི་འདི་གིས་འོང་འབབ་རྒྱ་ཆེཝ་སྦེ་བཟོ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། གོང་ཚད་བསྐྱར་ཞིབ་འབད་ཡོད་མི་དང་འཁྲིལཝ་ད་ཆུ་ཁ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་55རེ་སྦེ་བཙོང་དོ་ཡོདཔ་ད་ཀུ་རི་ཆུ་དང་དྭ་ལ་གློག་མེ་ལས་འགུལ་ཚུ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་23རེ་སྦེ་བཙོངམ་ཨིན་མས། དེ་ལས་དར་དཀར་ཆུ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གསུམ་དང་ཕྱེད་ཀྲམ་39རེ་སྦེ་བཙོངམ་ཨིན་མས། དུས་ཅི་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་ནང་འཁོད་ཀྱི་ཚོང་འབྲེལ་འདི་ཡར་སེང་སོང་ཡོདཔ་ད་ནང་འཁོད་ཀྱི་འོང་འབབ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བཟོ་ཚུགས་ནུག། ཏེ་ནང་འཁོད་ཀྱི་དོན་ལུ་གློག་མེའི་གོང་ཚད་འདི་ཡང་དབྱེ་ཁག་སྦེ་བཟོ་སྟེ་ཡོདཔ་ད་དེ་ཡང་གཞུང་གི་དོན་ལུ་བགོ་བཀྲམ་འབད་ཡོད་མི་གློག་ཤུགས་ཚུ་ཡུ་ནིཊ་རེ་ལུ་དངུལ་ཀྲམ་13རེ་སྦེ་བཙོང་དོ་ཡོདཔ་ད་བཟོ་གྲྭའི་དོན་ལུ་གཙོ་བོ་ར་ཀུ་རི་ཆུ་གློག་མེ་ལས་འགུལ་ལས་བཀྲམ་མི་འདི་ཡང་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཅིག་དང་ཕྱེད་ཀྲམ་21རེ་སྦེ་བཙོངམ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན་གྱིས་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་ནང་འཁོད་ཀྱི་ཚོང་འབྲེལ་ཡར་སེང་འགྱོ་མི་འདི་ཡང་གཙོ་བོ་ར་རྒྱལ་ཁབ་ནང་འཁོད་ལུ་བཟོ་གྲྭའི་ལས་སྡེ་གསརཔ་ཚུ་ཐོན་མི་དང་བསྟུན་གློག་མེའི་དགོས་མཁོ་ཡང་ཡར་སེང་འགྱོ་ནི་འདི་གིས་ཨིན་ཟེར་གསུངས་ཡི། ད་རུང་དྲག་ཤོས་ཚེ་དབང་རིག་འཛིན་གྱིས་གནས་སྟངས་འདི་དེ་སྦེ་ར་འཕྲོ་མཐུད་དོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་23ལང་མི་ལྕམ་སྒང་གི་བཙོན་པ་ཅིག་གིས་ཏེ་ཁོ་རའི་ཆ་རོགས་བཙོན་པ་ཅིག་བསད་ཡོད་པའི་ཉེས་འཛུགས་བཀལ་ནུག། ཏེ་བྱ་ངན་འདི་ཡང་ཟླཝ་གཉིས་ཀྱི་ཧེ་མ་བྱུང་ཡོདཔ་ཨིནམ་ད་གནད་དོན་འདི་གི་རྩོད་གཞི་འདི་ཡང་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བཀལ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་དོགས་པ་ཅན་ཕོ་རྒས་འདི་གིས་མི་འདི་མ་བསད་པའི་ཧེ་མ་ཏེ་ཚེ་འདས་འདི་གིས་ཁོ་ལུ་ཚར་གཉིས་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ལས་ཁོ་གིས་བསད་ཡོད་པའི་ཁ་ཟིན་ནུག་ཟེར་བཤད་ཅི། ད་རུང་དོགས་པ་ཡོད་པའི་ཕོ་རྒས་འདི་གིས་ཧེ་མ་ཆ་རོགས་འདི་གི་མགུ་ཏོ་གུ་ཨེན་ཏ་བླུགས་པའི་ཤུལ་ལས་དབུགས་ཁམས་འབད་མ་ཚུགས་པར་ཏེ་སྐེ་བསྡམས་བསད་ཡོད་པའི་ཁ་ཟིན་ནུག་ཟེར་མས། ཏེ་ཁྲིམས་སྲུང་འགག་པ་གིས་རྩོད་གཞི་འདི་ཧེ་མའི་ཟླཝ་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་དེ་དང་གཅིག་ཁར་དོགས་པ་ཅན་འདི་ལྕམ་སྒང་ལུ་མི་བསད་པའི་བཙོན་ཁྲིམས་ཕོག་མི་དང་ཏེ་ཚེ་འདས་འདི་ཨརཝ་བརྐུ་བའི་ཉེས་པ་ལུ་བཙོན་ཁྲིམས་ལོ་ལྔ་ཕོག་ཡོད་མི་ཅིག་མས། ལྷོ་ཐིམ་ཕུག་གི་འགག་སྡེ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཐིམ་ཕུག་བར་པའི་ས་ལུ་ཡོད་པའི་བཟོ་སྐྲུན་ས་ཁོངས་ཀྱི་མཛོད་ཁང་ཅིག་ནང་ལས་ཟངས་སྐུའི་བམ་ཆ་17ཨརཝ་བརྐུ་ཡོད་པའི་དོགས་པ་ལུ་བརྟེན་མི་བཞི་བཟུང་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་དགོངས་པ་ཁྲེལ། དངུལ་ཀྲམ་འབུམ་ཕྱེད་དང་གཉིས་གནས་པའི་ཟངས་སྐུ་ཚུ་ཡང་ཏེ་ཞིབ་དཔྱད་འབད་བའི་སྐབས་ལོག་ཐོབ་ནུག། དེ་བཟུམ་སྦེ་གནད་དོན་སོ་སོ་ཅིག་ནང་ལུ་སྐྱེས་ལོ་27ལང་མི་ཕོ་སྐྱེས་ཅིག་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་ལམ་ཁ་བཞི་ཁར་ཡོད་མི་གློག་ཤུགས་སྣུམ་འཁོར་བཅའ་བཟོ་འབད་ས་ལས་ཏེ་བཅའ་བཟོ་གི་གློག་ཐག་དང་ཅ་ཆས་ཚུ་ཨརཝ་བརྐུ་མི་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་ཕོ་སྐྱེས་འདི་ཡང་ཧེ་མའི་ཟླཝ་ནང་འབྲུག་གློག་མེ་ལས་འཛིན་གྱི་གློག་ཉོ་བཤུད་བཀོལ་བའི་ཤུལ་ལུ་བཟུང་ནུག། ཏེ་འགག་སྡེ་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་འདི་གིས་ཨརཝ་བརྐུ་ཡོད་པའི་གི་གློག་ཐག་ནང་ལས་ཟངས་སྐུད་ཚུ་བཏོན་ནི་གི་པར་བརྐྱབ་ནུག་ཟེར་ཨིན་མས། ད་རུང་ཨརཝ་བརྐུ་ཡོད་པའི་གི་ཅ་ཆས་ཚུ་བདག་དབང་འབད་བཞག་མི་ཚོང་པ་ཅིག་ཡང་བཟུང་ཡོདཔ་ཨིན་མས། ཏེ་འགག་སྡེ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་བྱ་ངན་གཉིས་ནང་འབྲེལ་བ་ཡོད་མི་དོགས་པ་ཅན་ཚུ་གིས་བྱ་ངན་ཚུ་འབད་ཡོད་པའི་ཁ་གསལ་ཟེར་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་ལྷོ་ཐིམ་ཕུག་གི་འགག་སྡེ་ཡིག་ཚང་ནང་ལུ་ཨརཝ་ཤོར་ཡོད་པའི་གི་གནད་དོན་ཁག་48སྙན་ཞུ་འབད་ནུག། ཏེ་དེ་ཚུ་གི་གྲས་ལས་གནད་དོན་ཁག་35དེ་ཅིག་ཏེ་པར་ཆས་སི་སི་ཊི་བི་བརྒྱུད་དེ་སེལ་ཚུགས་ཏེ་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་ཐིམ་ཕུག་ལུ་ཕྱིའི་ལས་མི་ཆུ་དུང་དང་གློག་མེ་བཙུགས་མི་30དེ་ཅིག་ལུ་ཉེས་བྱ་ཚུ་བཀལ་ནུག། ཏེ་དེ་ཡང་ལས་ཁུངས་ཀྱིས་སྤྱི་ལོ་2012ལས་རྒྱལ་ཁབ་ནང་ཕྱིའི་ལས་མི་ཚུ་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འབད་མ་ཆོགཔ་སྦེ་བཟོ་ཡོདཔ་ཨིན་མས། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་འབད་མ་ཆོགཔ་སྦེ་བཟོ་དགོ་མི་དེ་ཡང་ཕྱིའི་ལས་མི་བཙུགས་ནི་གི་ལམ་ལུགས་དང་འཁྲིལ་ཏེ་ཨིནམ་ད་ཏེ་དེ་ཡང་ནང་འཁོད་ཀྱི་ལས་མི་ཡར་དྲག་གཏང་ནི་དང་ཏེ་ཁོང་གི་རིག་རྩལ་གོང་འཕེལ་གཏང་ནི་གི་དོན་ལུ་ཨིན་མས། འཕྲུལ་རིག་མཐོ་རིམ་ཤེས་ཚད་མཐར་འཁྱོལ་མི་དང་རིག་རྩལ་གྱི་ལཱ་འབད་མི་ཚུ་གིས་ཕྱིའི་ལས་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཆུ་དུང་དང་གློག་མེ་བཙུགས་ནི་གི་ལཱ་འབད་དོ་ཡོད་པའི་སྐོར་ལས་ལས་མི་ལས་ཁུངས་ལུ་ཉོགས་བཤད་བཀོད་ཡོདཔ་ཨིན་མས། དེ་ལས་ལས་ཁུངས་ཀྱིས་ན་ཧིང་སྤྱི་ཟླ་དགུ་པའི་ནང་ལས་ད་ལྟོ་ཚུན་ཞིབ་དཔྱད་ཚུ་འབད་དེ་ཕྱིའི་ལས་མི་17ལུ་ཉེས་བྱ་བཀལ་ཡོདཔ་མ་ཚད་ལས་མི་12ལོག་ཁོང་རའི་རྒྱལ་ཁབ་ནང་ལུ་བཏང་ནུག། ཁོང་ཆ་ཁྱབ་ཡང་ཐིམ་ཕུག་ལུ་ལཱ་འབད་དེ་ཡོདཔ་ཨིན་མས། ཏེ་ལས་མི་ལས་ཁུངས་དང་འཁྲིལ་བ་ཅིན་ཕྱིའི་ལས་མི་ཚུ་ཡང་རྒྱལ་ཁབ་ནང་ལས་མི་ལངམ་སྦེ་མེད་པའི་སྐབས་ལུ་དང་ཤེས་ཡོན་དང་རིག་རྩལ་ཡོད་མི་ཚུ་གིས་ལས་མི་གི་ལཱ་འབད་ནི་ལུ་དང་འདོད་བསྐྱེད་མ་བཏུབ་པ་ཅིན་ལེན་བཅུག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་བརྩིས་ཏེ་ནང་འཁོད་ཀྱི་ལས་མི་ཚུ་གིས་འབད་དགོཔ་སྦེ་ཡོད་ཟེར་བཤད་ཅི། ཏེ་ལམ་ལུགས་འདི་གིས་རིག་རྩལ་ཡོད་མི་གི་ལས་མི་ཡར་དྲག་བཏང་སྟེ་རྒྱལ་ཁབ་ནང་ཕྱིའི་ལས་མི་ལུ་རེ་མ་དགོ་པར་ནང་འཁོད་ཀྱི་ལས་མི་ཚུ་གིས་ལང་ཚུགསཔ་སྦེ་བཟོ་ནིའི་དོན་ལུ་ཨིན་མས། ཕྱི་མི་ནང་བཅུད་འབད་ནི་གི་དོན་ལུ་ཏེ་གནང་བ་འདི་གིས་ང་བཅས་ནཱ་ལས་བྱིན་འོང་ཟེར་ཞུ་ནི་ལགས། སོ་ཨ་ནི་གནང་བ་བྱིནམ་ད་ལུ་ཨི་ལེག་ཊི་ཤན་དང་པླམ་བར་གྱི་ཏེ་གནང་བ་ནཱ་ལས་མ་སྤྲོད་པས་ཟེར་ཞུ་ནི་ལགས། ཨིན་རུང་ང་བཅས་ར་གི་ཏེ་ནཱ་འབྲུག་མི་གི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་མར་ལས་དཔེ་འབད་བ་ཅིན་ཏེ་ཀར་པེན་ཊར་ལོ་མེ་སོན་ལོ་ཟེར་ཏེ་འདི་ཨ་ནི་སྦེ་གནང་བ་ཞུ། ནཱ་ལྷོདཔ་ད་ལུ་ཏེ་ལཱ་འདི་ཏེ་ཆུ་དུང་གི་ལཱ་འབད་ནི་དང་གློག་མེ་གི་ལཱ་འབད་ནི་གི་འདི་ནང་ལུ་ཏེ་དེ་སྦེ་ལཱ་བཀོད་དེ་འདུག་ཟེར་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཀྱིས་ནང་འཁོད་ཀྱི་ཆུ་དུང་དང་གློག་མེ་བཙུགས་མི་ཚུ་དང་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ཕྱིའི་ལས་མི་བཙུགས་མི་འདི་གིས་ཁོང་གི་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ང་བཅས་ཨི་ལེག་ཊི་ཤན་དང་པླམ་བིང་འདི་ཚུ་ལུ་ཨ་ཙི་ལཱ་ཁག་རྐྱབ་མས་ལགས། མར་ཕོ་རེནས་འདི་ཚུ་འོང་སྦེ་ནཱ་ལཱ་འབད་བཞག་པ་ཅིན་ལགས། དེ་ལས་མ་པ་ལས་ང་བཅས་ནཱ་འབྲུག་པའི་མི་འདི་ཚུ་གིས་སྨོ་ལགས་ལཱ་ཐོབ་ཚུགས་པར་ལཱ་ཁག་རྐྱབ་མས་ཟེར་ལགས། ཏེ་ང་བཅས་ལཱ་གཞན་མི་འཚོལ་ཏེ་འགྱོ་གེ་ཟེར་ང་བཅས་ལུ་སི་ཀིལ་མེད་ནི་འདི་གིས་སྨོ་ལགས་ལཱ་གཞན་མི་འབད་ཚུགས་པར་ལཱ་ཁག་རྐྱབ་མས་པ་ལགས། དེ་ལས་ང་བཅས་འབྲུག་པའི་སྦྱིན་བདག་འདི་ཚུ་གིས་ཏེ་མར་ཨིན་ཌི་ཡ་ལས་ཕོ་རེནས་འདི་ཚུ་ཨིམ་པོརཊ་འབད་བ་ཅིན་འདི་ང་བཅས་འབྲུག་པའི་མི་ལུ་ཨ་ཙི་ལཱ་ཁག་རྐྱབ་མས་ལགས་ལཱ་ཐོབ་ཚུགས་པར་ལགས། སི་ཀིལ་གྱི་དེ་ལས་ཅཱནསི་ར་མ་ཐོབ་པ་ཅིན་འདི་ཁོང་གིས་ག་ཅི་འབད་ནི། ད་ཊེ་ནིང་སར་ཊི་ཕི་ཀེཊ་འདི་ལགཔ་ཁར་ཡོད། བཊ་པྲེཀ་ཊི་ཀ་ལི་ལཱ་འབད་ནི་གོ་སྐབས་མ་ཐོབ་པར། Somebody have to go abroad or somebody jobless འགྱོ། ཏེ་ལཱ་གཡོག་ལས་ཁུངས་ཀྱིས་ནང་འཁོད་ཀྱི་ལས་མི་ཡར་དྲག་བཏང་ནི་དང་སེམས་ཤུགས་བསྐྱེད་བཅུག་ནིའི་དོན་ལུ་ཐབས་ལམ་སྣ་ཚོགས་སྟོན་དོ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་ནང་འཁོད་ལུ་ལས་མི་ལང་ཚུགསཔ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་བྱིན་ནིའི་དོན་ལུ་ས་གནས་ཀྱི་ཆུ་དུང་བཟོ་མི་དང་གློག་མེ་བཙུགས་མི་ཚུ་སྡེ་ཚན་སྦེ་བཟོ་ཡོདཔ་ཨིན་མས། ཏེ་ད་རེས་རྫོང་ཁག་19ནང་ནང་འཁོད་ཀྱི་ཆུ་བཟོ་མི་དང་གློག་མེ་བཙུགས་མི་200ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལས་ཁུངས་ཀྱིས་ལས་མི་སྡེ་ཚན་ཚུ་གིས་སྤུས་ཚད་ཡོད་པའི་ལཱ་ཚུ་གོང་ཚད་རན་ཏོག་ཏོ་སྦེ་བྱིན་ནི་དང་ལས་འགུལ་གྱི་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དེ་ལས་ཁྱད་རིག་གི་ལཱ་འབད་མི་བདག་འཛིན་འཐབ་ནི་ཚུ་གནས་ཚད་དང་འཁྲིལ་ཏེ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2008ལས་2022ཚུན་གཞུང་གིས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་གློག་མེ་གི་ལཱ་འབད་མི་3000ལྷགཔ་ཅིག་དང་ཆུ་བཟོ་མི་900ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་20ལྷགཔ་ཅིག་གི་འཁྲུན་ཆོད་གནང་ཡོདཔ་ད་ཏེ་དེ་ཡང་སྤྱི་ལོ་2022ཀྱི་སྤྱི་ཟླ་བཞི་པའི་ནང་ཏེ་ཁོ་ར་འཛིན་བཟུང་འབད་བའི་ཉིནམ་ལས་འགོ་བཙུགས་ཏེ་ཨིན་མས། ཏེ་བཙོན་ཁྲིམས་དེ་ཡང་དྲང་ཁྲིམས་ལྷན་སྡེ་གི་གནས་སྐབས་ཀྱི་ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་21གི་འཁྲུན་ཆོད་གནང་མི་ལས་ཏེ་ཟླཝ་དྲུག་ལྷགཔ་ཅིག་མར་ཕབ་སྟེ་གནང་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཁ་ཉིནམ་དང་ཁ་ཙ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་གི་ཉེས་འཛུགས་ཁག་13གྱི་འཁྲུན་ཆོད་ཚུ་གནང་ནུག། ཏེ་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལ་བ་ཅིན་ཏེ་བཙོན་ཁྲིམས་དེ་ཡང་ཁྲིམས་མཐུན་ཕུལ་མ་ཆོགཔ་ཨིན་ཟེར་བཤད་ཅི། ཏེ་དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་ ཕ་ཇོ་དངུལ་འབྲུག་གི་རྩོད་གཞི་ནང་ལུ་འབྲེལ་བ་ཡོད་མི་ཚུ་གི་ཐད་ཁར་ཡང་ཏེ་གནས་སྐབས་ཁྲིམས་ཀྱི་འདུན་ས་ལས་གནང་མི་གི་འཁྲུན་ཆོད་འདི་ར་ཆ་གནས་མཛད་གནང་ནུག། སི་རི་ལང་ཀ་ལུ་ཡོད་པའི་ཇེ་ནེ་རལ་སར་ཇོན་ཀོ་ཊ་ཝ་ལ་དམག་སྡེའི་གཙུག་ལག་སློབ་སྡེ་ནང་ལས་ཏེ་དྲུང་འཚོ་གི་སློབ་སྦྱོང་མཐར་འཁྱོལ་མི་དྲུང་འཚོ་བདེ་ཆེན་དབང་མོ་གིས་གསེར་གྱི་རྟགས་མ་ལེ་ཤ་ཅིག་ར་ཐོབ་ནུག། ཏེ་རྟགས་མ་ཚུ་ཡང་ཧེ་མའི་བདུན་ཕྲག་ནང་གཙུག་ལག་སློབ་སྡེ་དེའི་ནང་ལུ་ཤེས་ཡོན་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་ལུ་ཏེ་མོ་གིས་MBBS་གི་སློབ་སྦྱོང་འབད་བའི་སྐབས་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་པའི་གི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་དེ་ཡང་ཌོག་ཊར་བདེ་ཆེན་དབང་མོ་གིས་སྐྱེ་ལྡན་རྫས་ཁམས་རིག་པ་དང་གཟུགས་ཁམས་རིག་པ་དེ་ལས་སྨན་དང་ཨ་ལུའི་སྨན་བཅོས་དེ་བཟུམ་སྦེ་སེམས་ཁམས་རིག་པའི་སློབ་སྦྱོང་ཚུ་ནང་ལུ་གསེར་གྱི་རྟགས་མ་ཐོབ་ནུག། ཏེ་རྟགས་མ་འདི་ཚུ་གཙུག་ལག་སློབ་སྡེ་དེ་གི་ཤེས་ཡོན་གྱི་རྟགས་མ་བྱིན་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་ཏེ་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལུ་གློག་མེ་ཕྱིར་ཚོང་གི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ནང་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་17་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་18་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་སྦྱིན་སྲེག་ཕུལ་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་གཤིན་པོ་དང་འབྲེལ་བའི་གི་ལས་སྣ་འབད་ནི་དང་ཏེ་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་6་དང་སྐར་མ་47་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རུང་ར་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་གེ། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10་པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བརྒྱད་པའི་ཕྱི་མའི་26་ལས་གནམ་གང་སྤྱི་ཟླ་10་པའི་སྤྱི་ཚེས་28་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་དགུ་པའི་ཚེས་1་ལས་3་སྤྱི་ཟླ་11་པའི་སྤྱི་ཚེས་2་ལས་4་ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4་སྤྱི་ཚེས་5་ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10་པའི་སྤྱི་ཚེས་26་གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11་འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025་སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3*2* དང་17113350་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25་ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29་གི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31་གི་དྲོ་པ་ཆུ་ཚོད་10དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12་ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25་ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29་གི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022་ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20 ཨིན་པས་ཟེར། འཆར་གཞི་13 པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90 དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13 པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་དགོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་དགོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམ་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངུལ་རྩིས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་སྐྱོན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་ཤེས་ཏེ་སྦེ་ཚར་ཆང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་འདི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡུདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡུདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་པ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་ཁལ་གཅིག་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་ primary health care system ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་ primary health care center ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱིས་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་ཁྱད་ཆོས་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག་ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མི་དབང་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧཱནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གི་ལགས། འཛམ་གླིང་གི་ཚོགས་པ་WHO གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧཱནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེན་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེར་འབད་ནི་མིན་འདུག། རྒེད་འོག་205ཟེར་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊ੍ରམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོས་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོ་ཐོན་མི་ཨ་ནི་སྨན་ཁང་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་འཁོད་ནང་འདི་ཝའི་མཁྱེན་མི་སྨ་རེ། བཏུབ། མཁྱེན་མི་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ཨ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སི་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཁ་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ལས་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ཐེམ་ཐེ་ཁ་ལས་ཕར་ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཆ་ལ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མི་ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནེ་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི་ཨིན། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནང་མི་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མར་སི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོསམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3 སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་02343434དེ་ལས་ཐད་ཀར་ཨང་3020དང་17113350 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་ཏེ་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་འགོ་དང་པ་Bhutan T20 International Quadrangular Series ཟེར་མི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འདི་ནངས་པ་ལས་དགེ་ལེགས་ཕུག་ལུ་འགོ་བཙུགས་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་ཏེ་མི་དབང་མཆོག་གིས་ཐུགས་བཞེད་གནང་མི་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་འཆར་གཞི་ཚུ་གསུངས་ཡོདཔ་ཨིན། དེ་དང་གཅིག་ཁར་མི་དབང་མཆོག་གིས་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་ཏེ་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་ཏེ་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་བཞེད་ཚུ་གི་སྐོར་ལས་གསུང་བཤད་གནང་ཡོདཔ་ལས་འབྲུག་མི་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མཆོག་གི་གཟིགས་སྐོར་ལས་རིམ་འདི་སེམས་ཁ་ལུ་འདུ་ཤེས་དང་བློ་སྟོབས་བྱུང་བའི་དུས་སྐལ་ཅིག་སྦེ་ཐོན་ཡོདཔ་ཨིན་མས། ད་རུང་མི་དབང་མཆོག་གི་གསུང་བཤད་འདི་འབྲུག་མི་རེ་རེ་བཞིན་དུ་གི་དོན་ལུ་ཨིནམ་ལས་ཡར་རྒྱས་དང་གཅིག་མཐུན་གྱི་བརྡ་མཚོན་ཡང་ཨིན་མས། ང་བཅས་རའི་ཁ་ཐུག་ལས་འབད་ཚུགས་པ་ཅིན་བུང་དང་རྒྱུ་གིས་སྦེ་ཆ་རོགས་འབད་ནི་གི་སེམས་མ་གཏོགས་ཏེ་འབད་མ་ཚུགས་མི་འབད་བ་ཅིན་སྨོན་ལམ་བཏབ་སྟེ་ཏེ་རྒྱལ་ཁབ་ནང་ལུ་གོང་ནས་གོང་དུ་འཕེལ་བཅུག་ཟེར་ལགས། མངའ་བདག་རྒྱལ་པོའི་གི་ཐུགས་བཞེད་འདི་ཨ་ནི་སྦེ་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར་ཐུགས་འཆར་དགོངས་གཏེར་ལས་འཁྲུངས་པའི་གི་ལས་སྣ་ཅིག་འབདཝ་ལས་བརྟེན་ཏེ་གིས་སྦེ་ཐད་རི་བ་རི་ར་དོགས་པ་མིན་འདུག་ཟེར་མི་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་མནོ་ཡི་ཟེར་ཞུ་ནི། དེའི་ནང་དོན་ཉིད་ལས་ཁོང་ལཱ་འབད་མི་ཆ་ཁྱབ་སྦེ་དེ་ནང་ལུ་འཐུས་མི་ཆ་ཁྱབ་སྦེ་མཁས་མཆོག་ཙང་ཙ་འཛམ་བུ་གླིང་ནང་ལས་སད་དེ་གིས་སྦེ་འོང་མི་ཙང་ཙ་འབདཝ་ད་ལུ་ཐད་རི་བ་རི་ར་མངའ་བདག་རིན་པོ་ཆེ་གི་དགོངས་བཞེད་དང་ང་བཅས་མི་སེར་ཆ་ཁྱབ་ཀྱི་རེ་བ་འདི་མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། ཕྱི་རྒྱལ་ལུ་སྡོད་དེ་ལོ་ལེ་ཤ་སོང་ཡོད་མི་འབྲུགཔ་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཁོང་ཆ་ཁྱབ་རྒྱལ་ཁབ་གོང་འཕེལ་གྱི་གཞི་འགྱམ་ནང་འགན་ཁུར་འབག་མི་ཅིག་ཨིན་ཟེར་བའི་དྲན་གསོ་བཟུམ་ཅིག་ཡང་ཨིན་མས། ད་རུང་དྲན་ཤེས་ཁྲོམ་འདི་འབྲུག་པའི་མི་ཚུ་ག་ཏེ་ལུ་འགྱོ་སྟེ་འབད་རུང་འབྲུག་རྒྱལ་ཁབ་དང་དེ་གི་མ་འོངས་གནས་སྟངས་ཚུ་སེམས་ཁར་བསྐྱེད་དགོ་པའི་དྲན་གསོ་ཅིག་ཨིན་མས། ཏེ་ད་ལྟོ་ང་བཅས་ཀྱི་ནང་ལས་ཕར་ག་དེ་དྲག་དྲག་ཏེ་ང་བཅས་ར་མ་ཕོ་རེན་ཀ་རེན་སི་གི་ཏེ་ད་རྒྱབ་སྐྱོར་ཕུལ་ནི་གི་རེ་བསམ་པ་དང་ཏེ་ཤུལ་ལས་འབད་དེ་འབད་རུང་ང་བཅས་ར་ནང་ལས་ཐོབ་ཚུགས་པའི་གི་ལྷབ་ཚུགས་པའི་གི་རིག་རྩལ་ཡོད་རུང་ཡོན་ཏན་ཡོད་རུང་སྦྱང་བ་ཡོད་རུང་ག་ཅི་ར་ཡོད་རུང་ཏེ་ཨ་ནི་འབག་ཞིན་ན་འབག་ཞིན་ན་སྦེ་ཏེ་ཕར་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ནང་ལོངས་སྤྱོད་ནི་དང་ཏེ་ཕར་ལུ་རྒྱབ་སྐྱོར་ཕུལ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ནཱ་ལས་ད་ཆོས་ཡོན་ཏན་ལྷབ་ཚར་སྦེ་ཡར་འབྲུག་རྒྱལ་ཁབ་ལུ་འགྱོཝ་སྨོ་ལགས། ད་ཨ་ནི་ཚུ་མ་འོངས་གོང་འཕེལ་གྱི་ལས་འགུལ་ཚུ་ནང་ལུ་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། ང་ར་རྐྱངམ་ཅིག་མེན། ད་ང་བཅས་ཕར་ད་ཅི་ཌིསི་ཀ་ཤཱན་ཚུ་ཉན་ཨ་ནི་སྦེ་སྡོདཔ་ད་ད་ང་བཅས་ཆ་རོགས་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། ང་བཅས་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་མ་འདྲཝ་ཅིག་སྦེ་ར་ལགས། ཚོར་སྣང་མ་འདྲཝ་ཅིག་སྦེ་ར་བློ་སྟོབས་མ་འདྲཝ་ཅིག་སྦེ་ར་ཐོབ་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འདི་འབྲུག་ལུ་སྐྱེས་བུ་སྦེ་འབད་རུང་ང་བཅས་ར་གི་ཨ་ལོ་ཚུ་ཏེ་ང་བཅས་ར་གི་ཕིའུ་ཅར་ཇེ་ནེ་རེ་ཤཱན་ཕྱི་རྒྱལ་ཁབ་ལས་ཕར་སྡོད་མི་ལགས། ཏེ་ད་ལྟོ་འབྲུག་ལུ་སྐྱེས་ཏེ་ཡོད་མི་འདི་ཚུ་ཤུལ་ལས་སྦོམ་འགྱོ་ཉམས་མྱོང་ཐོབ་ལྕོགས་གྲུབ་ཡོད་འབདཝ་ད་ལུ་ཨ་ནི་ལྕོགས་གྲུབ་དང་ཉམས་མྱོང་འདི་སྟོན་པ་ལུ་རྒྱལ་ཁབ་གཞན་ཁར་འགྱོ་མ་དགོ་པར་རང་གི་རྒྱལ་ཁབ་ནང་ར་གཞན་ལས་དྲག་སྦེ་འབད་ནི་གི་གོ་སྐབས་བཟོ་ནི་གི་འཆར་གཞི་སྦོམ་བརྩམ་མི་འདི་ལུ་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་ནི་ཟེར་མངའ་བདག་རྒྱལཔོ་ལུ། དགའ་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། ད་ཨ་ནི་འབདཝ་ད་ལུ་མནོ་ས་ཡང་དེ་སྦེ་ར་ཨིན་ལགས། ཐད་རི་བ་རི་སྦེ་ར་ཡར་འོང་སྟེ་གིས་སྦེ་འབད་ད་པ་ཅིན་ཏེ་སེམས་ཁ་ལུ་ཡང་འདི་དགའ་ཡི། ཏེ་རང་གི་འོང་འབབ་ཡང་འདི་ལས་བཟོ་ཚུགས་པས། ཏེ་གནམ་མེད་ས་མེད་ཁེ་ཕན་སྦོམ་འདུག། ད་ཨ་ནི་འབདཝ་ད་ལུ་ནང་སྲིད་སྐོར་ལས་འདི་ཐད་རི་བ་རི་ང་ཡང་ཨ་ཕི་ནང་ལུ་ང་ར་གིས་ལྕོགས་ལྕོགསཔ་ཅིག་འདི་འབད་ཚུགས་ནི་གི་ལམ་ཅིག་འདི་སྦོམ་སྦེ་ར་ཁ་ཙ་མངའ་བདག་རིན་པོ་ཆེ་གསུང་བཤད་ལས་བརྟེན་ཏེ་གིས་སྦེ་མཐོང་ཅི། ལམ་སྟོན་དང་བཀའ་སློབ་ལས་བརྟེན་ཏེ་གིས་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གཟིགས་སྐོར་ལུ་བྱོན་མི་འདི་ཡང་རྒྱལཔོ་དང་མི་སེར་གྱི་བར་ན་ཐ་དད་དམ་ཚིག་འགྱུར་བ་མེད་པའི་བརྡ་མཚོན་དང་མི་དབང་མཆོག་ལས་མི་སེར་ཚུ་ལུ་ཐུགས་ཀྱི་བརྩེ་བ་དང་བྱམས་སྐྱོང་གནང་བའི་དུས་སྐལ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བསོད་ནམས་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་པརཐ་ལུ་གཟིགས་སྐོར་གནང་བའི་སྐབས་པརཐ་ལུ་བཞུགས་མི་འབྲུག་མི་ག་ར་སེམས་ཁ་ལུ་བློ་སྟོབས་ཐོབ་སྟེ་ཡོདཔ་མ་ཚད་ཏེ་ཉིནམ་གཉིས་ཀྱི་མཇལ་འཕྲད་ལས་རིམ་དེ་ནང་ལུ་འབྲུག་མི་21་དེ་ཅིག་གྲལ་ཁར་གཏོགས་ནུག། ཏེ་འབྲུག་པའི་མི་སྡེ་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བཙུན་རྣམས་ཞལ་མཇལ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་ཨིན་མས། རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་མི་དང་གཅིག་ཁར་རྩེད་ཐང་གི་ས་གོ་སོ་སོ་ཅིག་ནང་ལུ་འབྲུག་མི་ཚུ་གིས་སྣུམ་འཁོར་ཚུ་ནང་བཟའ་འཐུང་ཡོད་ས་ལས་ཕར་འགྱོ་མི་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཡང་བཟའ་འཐུང་གི་ཚོང་འབྲེལ་འཐབ་མི་ཨིནམ་ད་བཟའ་འཐུང་གི་ཚོང་འབྲེལ་འཐབ་མི་ཚུ་གི་གྲས་ལས་གཅིག་སངས་རྒྱས་ཆོས་སྒྲོན་ཨིན་མས། མོ་གིས་ཧེ་མའི་ལོ་གཉིས་ཀྱི་རིང་མོ་རའི་སྣུམ་འཁོར་འདི་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནུག། ཏེ་བཟའ་འཐུང་གི་ཚོང་འབྲེལ་འདི་མོ་ར་རྐྱངམ་ཅིག་མེན་པར་མོ་རའི་བཟའ་ཚང་ཚུ་གིས་འཐབ་དོ་ཡོདཔ་ད་མོ་གིས་འབྲུག་མི་ལེ་ཤ་སྦེ་གཅིག་ཁར་འཛོམས་ཡོདཔ་སྦེ་མཐོང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། 2-3 months ནང་ཨརན་འབད་མི་ཨེཊ་ལིསཊ་ང་བཅས་ཀྱིས་2-3 days ནང་འབད་འབད་you know like རང་གི་ལོན་འདི་སོང་མེད་པ་ཏེ་སྨོ་ལགས། བིཛ་ནེསི་སི་ཊཱཊ་འབདཝ་ད་ཨ་ནི་ཚུ་ཨ་ཙི་ཙི་ཨ་ནི་ཀེཆ་ཨཔ་འབད་ཚུགས་པས། བསྟན་འཛིན་ཡང་པརཐ་ལུ་སྡོད་དེ་སྦེ་ལོ་དགུ་ལང་སོང་ནུག། ཀོ་མིའུ་ནི་ཊི་སྦོམ་ཡར་སོ་ཡི། དེ་ལས་ང་བཅས་བིཛ་ནེས་མངམ་ར་ང་བཅས་ཀསི་ཊ་མར་ཡང་མངམ་ར་གྲུབ་སྟེ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་མས། དེ་ལས་གསརཔ་སྦེ་འོང་མི་ང་བཅས་ཨེན་ཀ་རེཇ་འབད་བའི་ཁར་བིཛ་ནེས་རྐྱབ་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་འགྱོ་མས་ལགས། ད་བིཛ་ནེསི་ཡང་ལེགས་ཤོམ་འགྱོ་མས། དེ་བཟུམ་སྦེ་ཀུན་བཟང་རྣམ་རྒྱལ་གྱིས་སྣུམ་འཁོར་བདའ་སྟེ་བཟའ་འཐུང་གི་ཚོང་འབྲེལ་འཐབ་ནི་འགོ་བཙུགས་ཡོདཔ་མ་ཚད་ད་རུང་ཚོང་འབྲེལ་ལྟེ་བ་ཅིག་ནང་ལུ་ཡང་ཟ་ཁང་ཅིག་བཙུགས་ཏེ་འདུག། ང་གིས་ཚོང་འགོ་འདི་འགོ་བཙུགསཔ་ད་ལུ་ང་གིས་འབྲུག་མི་ཚུ་ལུ་གནམ་མེད་ས་མེད་སྐྱབས་ཟེར་ཞུ་ནི། ཁ་ཙ་འགོ་བཙུགསཔ་ད་དང་པ་འདི་ར་ང་བཅས་འབྲུག་པའི་མི་ཚུ་གིས་ར་རྒྱབ་སྐྱོར་འབད་སྦེ་ཏེ་སྐར་མ་མང་མ་ཐོན་མས། ལག་པ་ལས་ཅིག་ཡར་འོང་ཡི་ཟེར་ཞུ་ནི་ལགས། ད་ནི་ད་ནངས་པ་བཟུམ་ཅིག་འབད་བ་ཅིན་ད་ཡོདཔ་ཅིག་ཏེ་ཕྱི་གླིངཔ་དང་གཞན་ཁ་གི་རྒྱལ་ཁབ་ཀྱི་མི་ཚུ་ག་ར་ག་ལ་ཅིག་ནི་ཅིག་གི་བཞེས་སྒོ་ཚུ་ག་ལས་ཏེ་མ་ཟ་མ་ཟ་བ་ཅིན་ཏེ་ད་བ་ན་ཟ་བ་ཐོན་འོང་ལགས། ད་རེས་པརཐ་ལུ་སྣུམ་འཁོར་བདའ་སྟེ་སྦེ་ཚོང་འབྲེལ་འཐབ་མི་འབྲུགཔ་གསུམ་ཡོདཔ་མ་ཚད་ཟ་ཁང་བཙུགས་སྡོད་མི་ཡང་ལེ་ཤ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤེས་རིག་གི་གྲོས་མཐུན་ལས་སྡེ་དང་བཟོ་བཟོ་ཁང་དེ་ལས་གཞན་མི་ཚོང་ཁང་དང་ཤེས་རིག་དང་སྦྱོང་བརྡར་བྱིན་མི་ཡང་ལེ་ཤ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་གི་ས་གནས་པརཐ་ལས་བསྟན་འཛིན་རབ་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བརྒྱད་པའི་ནང་ལུ་འབྲུག་གིས་དངུལ་ཀྲམ་ཐེར་འབུམ་གཅིག་རྐྱངམ་གཅིག་གནས་པའི་གློག་མེ་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་གཅིག་ཁར་གློག་མེ་བཟོ་སྐྲུན་གྱི་ཐོན་ཤུགས་འདི་ཡང་མར་ཕབ་འགྱོ་སྟེ་ཡོདཔ་ཨིན་མས། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་འདི་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་ཧ་ལམ་ལོག་ལྟབ་ལས་ལྷགཔ་སྦེ་མར་ཕབ་སོང་ཡོདཔ་ཨིན་མས། ཏེ་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པའི་ནང་དངུལ་ཀྲམ་ཐེར་འབུམ་བཞི་ལྷགཔ་རེ་གནས་པའི་གློག་མེ་ཕྱིར་ཚོང་འཐབ་ནུག། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་མར་ཕབ་འགྱོ་མི་འདི་ཡང་གློག་མེ་བཟོ་སྐྲུན་གྱི་ཐོན་ཤུགས་མར་ཕབ་འགྱོ་ནི་འདི་གིས་ཨིནམ་ད་དེ་ཡང་གློག་ཤུགས་ཡུ་ནིཊ་ས་ཡ་437ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ནང་ལུ་གློག་མེ་ལས་འགུལ་བ་ས་ཆུ་དང་ཆུ་ཁ་དར་དཀར་ཆུ་དང་ཀུ་རི་ཆུ་དར་ལ་དང་མང་སྡེ་ཆུ་ཚུ་གིས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཏེ་གློག་མེ་ལས་འགུལ་འདི་ཚུ་ལས་རྒྱ་གར་ལུ་གློག་མེ་བཙོང་མི་འདི་གིས་འོང་འབབ་རྒྱ་ཆེཝ་སྦེ་བཟོ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། གོང་ཚད་བསྐྱར་ཞིབ་འབད་ཡོད་མི་དང་འཁྲིལཝ་ད་ཆུ་ཁ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་55རེ་སྦེ་བཙོང་དོ་ཡོདཔ་ད་ཀུ་རི་ཆུ་དང་དར་ལ་གློག་མེ་ལས་འགུལ་ཚུ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་23རེ་སྦེ་བཙོངམ་ཨིན་མས། དེ་ལས་དར་དཀར་ཆུ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གསུམ་དང་ཕྱེད་ཀྲམ་39རེ་སྦེ་བཙོངམ་ཨིན་མས། དུས་ཅི་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་ནང་འཁོད་ཀྱི་ཚོང་འབྲེལ་འདི་ཡར་སེང་སོང་ཡོདཔ་ད་ནང་འཁོད་ཀྱི་འོང་འབབ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བཟོ་ཚུགས་ནུག། ཏེ་ནང་འཁོད་ཀྱི་དོན་ལུ་གློག་མེའི་གོང་ཚད་འདི་ཡང་དབྱེ་ཁག་སྦེ་བཟོ་སྟེ་ཡོདཔ་ད་དེ་ཡང་གཞུང་གི་དོན་ལུ་བགོ་བཀྲམ་འབད་ཡོད་མི་གློག་ཤུགས་ཚུ་ཡུ་ནིཊ་རེ་ལུ་དངུལ་ཀྲམ་13རེ་སྦེ་བཙོང་དོ་ཡོདཔ་ད་བཟོ་གྲྭའི་དོན་ལུ་གཙོ་བོ་ར་ཀུ་རི་ཆུ་གློག་མེ་ལས་འགུལ་ལས་བཀྲམ་མི་འདི་ཡང་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཅིག་དང་ཕྱེད་ཀྲམ་20རེ་སྦེ་བཙོངམ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན་གྱིས་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་ནང་འཁོད་ཀྱི་ཚོང་འབྲེལ་ཡར་སེང་འགྱོ་མི་འདི་ཡང་གཙོ་བོ་ར་རྒྱལ་ཁབ་ནང་འཁོད་ལུ་བཟོ་གྲྭའི་ལས་སྡེ་གསརཔ་ཚུ་ཐོན་མི་དང་བསྟུན་གློག་མེའི་དགོས་མཁོ་ཡང་ཡར་སེང་འགྱོ་ནི་འདི་གིས་ཨིན་ཟེར་གསུངས་ཡི། ད་རུང་དྲག་ཤོས་ཚེ་དབང་རིག་འཛིན་གྱིས་གནས་སྟངས་འདི་དེ་སྦེ་ར་འཕྲོ་མཐུད་དོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་23ལང་མི་ལྕམ་སྒང་གི་བཙུན་པ་ཅིག་གིས་ཏེ་ཁོ་རའི་ཆ་རོགས་བཙུན་པ་ཅིག་བསད་ཡོད་པའི་ཉེས་འཛུགས་བཀལ་ནུག། བྱ་ངན་འདི་ཡང་ཟླཝ་གཉིས་ཀྱི་ཧེ་མ་བྱུང་སྟེ་ཡོདཔ་ཨིནམ་ད་གནད་དོན་དེ་གི་རྩོད་གཞི་འདི་ཡང་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་སར་བཀོད་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་དོགས་པ་ཅན་ཕོ་རྒས་འདི་གིས་མི་འདི་མ་བསད་པའི་ཧེ་མ་ཏེ་ཚེ་འདས་འདི་གིས་ཁོ་ལུ་ཚར་གཉིས་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ལས་ཁོ་གིས་བསད་ཡོདཔ་སྦེ་ཁ་བཟེད་ནུག་ཟེར་བཤད་ཅི། ད་རུང་དོགས་པ་ཡོད་མི་ཕོ་རྒས་འདི་གིས་ཧེ་མ་ཆ་རོགས་འདི་གི་མགུ་ཏོ་ཁར་ ཨེན་ཐག་བླུགས་པའི་ཤུལ་ལུ་ཏེ་ཤུལ་ལས་དབུགས་ཁམ་འབད་མ་ཚུགས་པར་སྐད་བསྡམས་བསད་ཡོདཔ་སྦེ་ཁ་གསལ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་གིས་རྩོད་གཞི་འདི་ཧེ་མའི་ཟླཝ་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། དེ་དང་གཅིག་ཁར་དོགས་པ་ཅན་འདི་ལྕམ་སྒང་ལུ་མི་བསད་པའི་བཙོན་ཁྲིམས་ཕོག་མི་དང་ཏེ་ཚེ་འདས་འདི་ཨརཝ་བརྐུ་བའི་ཉེས་པ་ལུ་བཙོན་ཁྲིམས་ལོ་5་ཕོག་ཡོད་མི་ཅིག་ཨིན་མས། ལྷོ་ཐིམ་ཕུག་གི་འགག་སྡེ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཏེ་ཐིམ་ཕུག་བར་པའི་ས་ལུ་ཡོད་པའི་བཟོ་སྐྲུན་གྱི་ས་ཁོངས་ཀྱི་མཛོད་ཁང་ཅིག་ནང་ལས་ཟངས་སྐུའི་བམ་ཆ་17་ཨརཝ་བརྐུ་ཡོད་པའི་དོགས་པ་ལུ་བརྟེན་ཏེ་མི་བཞི་བཟུང་ཡོདཔ་ཨིན་མས། ཏེ་དངུལ་ཀྲམ་འབུམ་ཕྱེད་དང་གཉིས་གནས་པའི་ཟངས་སྐུ་ཚུ་ཡང་ཞིབ་དཔྱད་འབད་བའི་སྐབས་ལོག་ཐོབ་ནུག། དེ་བཟུམ་སྦེ་གནད་དོན་སོ་སོ་ཅིག་ནང་ལུ་སྐྱེས་ལོ་27་ལང་མི་ཕོ་སྐྱེས་ཅིག་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་ལམ་ཁ་བཞི་ཁར་ཡོད་མི་ཏེ་གློག་ཤུགས་སྣུམ་འཁོར་བསྐྱར་གསོ་འབད་ས་ལས་ཏེ་བསྐྱར་གསོ་གི་གློག་ཐག་དང་ཅ་ཆས་ཚུ་ཨརཝ་བརྐུ་མི་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཕོ་སྐྱེས་དེ་ཡང་ཧེ་མའི་ཟླཝ་ནང་འབྲུག་གློག་མེ་ལས་འཛིན་གྱིས་ཉོག་བཤད་བཀོད་པའི་ཤུལ་ལུ་བཟུང་ནུག། ཏེ་འགག་སྡེ་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་ཨརཝ་བརྐུ་ཡོད་པའི་གློག་ཐག་ནང་ལས་ཟངས་སྐུ་ཚུ་བཏོན་ནི་གི་དཔའ་བཅམ་ནུག་ཟེར་ཨིན་མས། ཏེ་ད་རུང་ཨརཝ་བརྐུ་ཡོད་པའི་གི་ཅ་ཆས་ཚུ་བདག་དབང་སྦེ་བཞག་མི་ཚོང་པ་ཅིག་ཡང་བཟུང་ཡོདཔ་ཨིན་མས། ཏེ་འགག་སྡེ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་བྱ་ངན་གཉིས་ནང་ལུ་འབྲེལ་བ་ཡོད་མི་དོགས་པ་ཅན་ཚུ་གིས་ཏེ་བྱ་ངན་ཚུ་འབད་ཡོདཔ་སྦེ་ཁ་གསལ་ཟེར་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་ལྷོ་ཐིམ་ཕུག་གི་འགག་སྡེ་ཡིག་ཚང་ནང་ལུ་ཨརཝ་ཤོར་ཡོད་པའི་གི་གནད་དོན་ཁག་48་སྙན་ཞུ་འབད་ནུག། ཏེ་དེ་གི་གྲས་ལས་གནད་དོན་ཁག་35་དེ་ཅིག་པར་ཆས་CCTV་བརྒྱུད་དེ་སེལ་ཚུགས་ཏེ་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་ཐིམ་ཕུག་ལུ་ཕྱིའི་ལས་མི་ཆུ་དུང་དང་གློག་མེ་བཙུགས་མི་30་དེ་ཅིག་ལུ་ཉེས་བྱ་ཚུ་བཀལ་ནུག། ཏེ་དེ་ཡང་ལས་ཁུངས་ཀྱིས་སྤྱི་ལོ་2012་ལས་རྒྱལ་ཁབ་ནང་ཕྱིའི་ལས་མི་ཚུ་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འབད་མ་ཆོགཔ་སྦེ་བཟོ་ཡོདཔ་ཨིན་མས། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་འབད་མ་ཆོགཔ་སྦེ་བཟོ་དགོ་མི་དེ་ཡང་ཕྱིའི་ལས་མི་བཙུགས་ནི་གི་ལམ་ལུགས་དང་འཁྲིལ་ཏེ་ཨིནམ་ད་ཏེ་དེ་ཡང་ནང་འཁོད་ཀྱི་ལས་མི་ཡར་དྲག་གཏང་ནི་དང་ཁོང་གི་རིག་རྩལ་གོང་འཕེལ་གཏང་ནི་གི་དོན་ལུ་ཨིན་མས། འཕྲུལ་རིག་མཐོ་རིམ་ཤེས་ཚད་མཐར་འཁྱོལ་མི་དང་རིག་རྩལ་གྱི་ལཱ་འབད་མི་ཚུ་གིས་ཕྱིའི་ལས་མི་ཚུ་གིས་ཁྲིམས་ལུགས་དང་མ་འཁྲིལ་བར་ཆུ་དུང་དང་གློག་མེ་བཙུགས་ནི་གི་ལཱ་འབད་དོ་ཡོད་པའི་སྐོར་ལས་ལས་མི་ལས་ཁུངས་ལུ་ཉོག་བཤད་བཀོད་ཡོདཔ་ཨིན་མས། དེ་ལས་ལས་ཁུངས་ཀྱིས་ན་ཧིང་སྤྱི་ཟླ་དགུ་པའི་ནང་ལས་ད་ལྟོ་ཚུན་ཞིབ་དཔྱད་ཚུ་འབད་དེ་ཕྱིའི་ལས་མི་17་ལུ་ཉེས་བྱ་བཀལ་ཡོདཔ་མ་ཚད་ལས་མི་12་ལོག་ཁོང་རའི་རྒྱལ་ཁབ་ནང་ལུ་བཏང་ནུག། ཁོང་ཆ་ཁྱབ་ཡང་ཐིམ་ཕུག་ལུ་ལཱ་འབད་དེ་ཡོདཔ་ཨིན་མས། ཏེ་ལས་མི་ལས་ཁུངས་དང་འཁྲིལ་བ་ཅིན་ཕྱིའི་ལས་མི་ཚུ་ཡང་རྒྱལ་ཁབ་ནང་ལས་མི་ལངམ་སྦེ་མེད་པའི་སྐབས་ལུ་དང་ཤེས་ཡོན་དང་རིག་རྩལ་ཡོད་མི་ཚུ་གིས་ལས་མི་གི་ལཱ་འབད་ནི་ལུ་དང་འདོད་བསྐྱེད་མ་བཏུབ་པ་ཅིན་ལེན་བཅུག་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཆུ་དུང་དང་གློག་མེ་བཙུགས་ནི་གི་ལཱ་ཚུ་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་བརྩིས་ཏེ་ནང་འཁོད་ཀྱི་ལས་མི་ཚུ་གིས་འབད་དགོཔ་སྦེ་ཡོད་ཟེར་བཤད་ཅི། ཏེ་ལམ་ལུགས་འདི་གིས་རིག་རྩལ་ཡོད་མི་གི་ལས་མི་ཡར་དྲག་བཏང་སྟེ་རྒྱལ་ཁབ་ནང་ཕྱིའི་ལས་མི་ལུ་རེ་མ་དགོ་པར་ནང་འཁོད་ཀྱི་ལས་མི་ཚུ་གིས་ལང་ཚུགསཔ་སྦེ་བཟོ་ནིའི་དོན་ལུ་ཨིན་མས། ཕྱི་མི་ནང་བཅུད་འབད་ནི་གི་དོན་ལུ་ཏེ་གནང་བ་འདི་གིས་ང་བཅས་ནཱ་ལས་བྱིན་འོང་ཟེར་ཞུ་ནི་ལགས། སོ་ཨ་ནི་གནང་བ་བྱིནམ་ད་ལུ་ཨི་ལེག་ཊི་ཤཱན་དང་པླམ་བར་གྱི་ཏེ་གནང་བ་ནཱ་ལས་མ་སྤྲོད་པས་ཟེར་ཞུ་ནི་ལགས། ཨིན་རུང་ང་བཅས་ར་གི་ཏེ་ནཱ་འབྲུག་མི་གི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་མར་ལས་དཔེ་འབད་བ་ཅིན་ཏེ་ཀར་པེན་ཊར་ལོ་མེ་སོན་ལོ་ཟེར་ཏེ་འདི་ཨ་ནི་སྦེ་གནང་བ་ཞུ། ནཱ་ལྷོདཔ་ད་ལུ་ཏེ་ལཱ་འདི་ཏེ་ཆུ་དུང་གི་ལཱ་འབད་ནི་དང་གློག་མེ་གི་ལཱ་འབད་ནི་གི་འདི་ནང་ལུ་ཏེ་དེ་སྦེ་ལཱ་བཀོད་དེ་འདུག་ཟེར་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཀྱིས་ནང་འཁོད་ཀྱི་ཆུ་དུང་དང་གློག་མེ་བཙུགས་མི་ཚུ་དང་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ཕྱིའི་ལས་མི་བཙུགས་མི་འདི་གིས་ཁོང་གི་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ང་བཅས་ཨི་ལེག་ཊི་ཤཱན་དང་པླམ་བིང་འདི་ཚུ་ལུ་ཨ་ཙི་ལཱ་ཁག་རྐྱབ་མས་ལགས། མར་ཕོ་རེནསི་འདི་ཚུ་འོང་སྟེ་ནཱ་ལཱ་འབད་བཞག་པ་ཅིན་ལགས། དེ་ལས་མ་པ་ལས་ང་བཅས་ནཱ་འབྲུག་པའི་མི་འདི་ཚུ་གིས་སྨོ་ལགས་ལཱ་ཐོབ་ཚུགས་པར་ལཱ་ཁག་རྐྱབ་མས་ཟེར་ལགས། ཏེ་ང་བཅས་ལཱ་གཞན་མི་འཚོལ་ཏེ་འགྱོ་གེ་ཟེར་ང་བཅས་ལུ་སི་ཀིལ་མེད་ནི་དེ་གིས་སྨོ་ལགས་ལཱ་གཞན་མི་འབད་ཚུགས་པར་ལཱ་ཁག་རྐྱབ་མས་པ་ལགས། དེ་ལས་ང་བཅས་འབྲུག་པའི་སྦྱིན་བདག་འདི་ཚུ་གིས་ཏེ་མར་ཨིན་ཌི་ཡ་ལས་ཕོ་རེནསི་འདི་ཚུ་ཨིམ་པོརཊ་འབད་བ་ཅིན་འདི་ང་བཅས་འབྲུག་པའི་མི་ལུ་ཨ་ཙི་ལཱ་ཁག་རྐྱབ་མས་ལགས་ལཱ་ཐོབ་ཚུགས་པར་ལགས། སི་ཀིལ་གྱི་དེ་ལས་ཅཱནསི་ར་མ་ཐོབ་པ་ཅིན་འདི་ཁོང་གིས་ག་ཅི་འབད་ནི། ད་ཊེ་ནིང་སར་ཊི་ཕི་ཀེཊ་འདི་ལགཔ་ཁར་ཡོད། བཊ་པརེཀ་ཊི་ཀ་ལི་ལཱ་འབད་ནི་གོ་སྐབས་མ་ཐོབ་པར། Somebody have to go abroad or somebody jobless འགྱོ། ཏེ་ལཱ་གཡོག་ལས་ཁུངས་ཀྱིས་ནང་འཁོད་ཀྱི་ལས་མི་ཡར་དྲག་བཏང་ནི་དང་སེམས་ཤུགས་བསྐྱེད་བཅུག་ནིའི་དོན་ལུ་ཐབས་ལམ་སྣ་ཚོགས་སྟོན་དོ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་ནང་འཁོད་ལུ་ལས་མི་ལང་ཚུགསཔ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་བྱིན་ནིའི་དོན་ལུ་ས་གནས་ཀྱི་ཆུ་དུང་བཟོ་མི་དང་གློག་མེ་བཙུགས་མི་ཚུ་སྡེ་ཚན་སྦེ་བཟོ་ཡོདཔ་ཨིན་མས། ཏེ་ད་རེས་རྫོང་ཁག་19་ནང་ནང་འཁོད་ཀྱི་ཆུ་བཟོ་མི་དང་གློག་མེ་བཙུགས་མི་200་ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལས་ཁུངས་ཀྱིས་ལས་མི་སྡེ་ཚན་ཚུ་གིས་སྤུས་ཚད་ཡོད་པའི་ལཱ་ཚུ་གོང་ཚད་རན་ཏོག་ཏོ་སྦེ་བྱིན་ནི་དང་ལས་འགུལ་གྱི་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དེ་ལས་ཁྱད་རིག་གི་ལཱ་འབད་མི་བདག་འཛིན་འཐབ་ནི་ཚུ་གནས་ཚད་དང་འཁྲིལ་ཏེ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2008་ལས་2022་ཚུན་གཞུང་གིས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་གློག་མེ་གི་ལཱ་འབད་མི་3000་ལྷགཔ་ཅིག་དང་ཆུ་བཟོ་མི་900་ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་21ལྷགཔ་ཅིག་གི་ཁྲིམས་ཆད་གནང་ཡོདཔ་ད་ཏེ་དེ་ཡང་སྤྱི་ལོ་2022ཀྱི་སྤྱི་ཟླ་བཞི་པའི་གི་ནང་ལས་ཏེ་ཁོ་ར་འཛིན་བཟུང་འབད་བའི་ཉིནམ་ལས་འགོ་བཙུགས་ཏེ་ཨིན་མས། བཙོན་ཁྲིམས་དེ་ཡང་དྲང་ཁྲིམས་ལྷན་སྡེའི་གནས་སྐབས་ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་21ལྷགཔ་ཅིག་གི་ཁྲིམས་ཆད་གནང་མི་ལས་ཏེ་ཟླཝ་དྲུག་ལྷགཔ་ཅིག་མར་ཕབ་སྟེ་གི་སྦེ་གནང་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཁ་ཉིནམ་དང་ཁ་ཙ་ཕ་ཇོ་དངོས་གྲུབ་འབྲེལ་བ་ཡོད་པའི་གི་ཉེས་འཛུགས་ཁག་13གྱི་ཁྲིམས་ཆད་ཚུ་གནང་ནུག། ཏེ་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལཝ་ད་ལུ་བཙོན་ཁྲིམས་དེ་ཡང་ཏེ་ཁྲིམས་མཐུན་ཕུལ་མ་ཆོག་པས་ཨིན་ཟེར་བཤད་ཅི། དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་ཕ་ཇོ་དངོས་གྲུབ་ཀྱི་རྩོད་གཞི་ནང་ལུ་འབྲེལ་བ་ཡོད་མི་ཚུ་གི་ཐད་ཁར་གནས་སྐབས་ཁྲིམས་ཀྱི་འདུན་ས་ལས་གནང་མི་གི་ཁྲིམས་ཆད་དེ་ར་ཆ་གནས་མཛད་གནང་ནུག། སི་རི་ལང་ཀ་ལུ་ཡོད་པའི་ཇེ་ནེ་རལ་སར་ཇོན་ཀ་ཊ་ཝ་ལ་དམག་སྡེའི་གཙུག་ལག་སློབ་སྡེ་ནང་ལས་དྲུང་འཚོ་གི་སློབ་སྦྱོང་མཐར་འཁྱོལ་མི་དྲུང་འཚོ་བདེ་ཆེན་དབང་མོ་གིས་གསེར་གྱི་རྟགས་མ་ལེ་ཤ་ཅིག་ར་ཐོབ་ནུག། ཏེ་རྟགས་མ་ཚུ་ཡང་ཧེ་མའི་བདུན་ཕྲག་ནང་ལུ་གཙུག་ལག་སློབ་སྡེ་དེའི་ནང་ཤེས་ཡོན་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་ལུ་ཏེ་མོ་གིས་MBBSགི་སློབ་སྦྱོང་འབད་བའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་དེ་ཡང་ཌོག་ཊར་བདེ་ཆེན་དབང་མོ་གིས་སྐྱེ་ལྡན་རྫས་ཁམས་རིག་པ་དང་ཏེ་གཟུགས་ཁམས་རིག་པ་དེ་ལས་སྨན་དང་ཨ་ལུའི་སྨན་བཅོས་དེ་བཟུམ་སྦེ་སེམས་ཁམས་རིག་པའི་གི་སློབ་སྦྱོང་ཚུ་ནང་ལུ་གསེར་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་ཚུ་གཙུག་ལག་སློབ་སྡེ་གི་ཤེས་ཡོན་གྱི་རྟགས་མ་བྱིན་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་ནང་ལུ་ད་རེས་འབྲུག་པའི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱིས་བལ་པོ་གི་སྡེ་ཚན་དང་ཆ་རྩིས་ཡོདཔ་ཨིན། ཏེ་དེ་ཁར་སྡེ་ཚན་ག་གི་ཧོངས་ལས་ཡང་གོལ་བཙུགས་མ་ཚུགསཔ་ལས་ཏེ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་བལ་པོ་དང་སི་རི་ལང་ཀ་མཱལ་དིབསི་གི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་བལ་པོ་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་30ཚུན་འགོ་འདྲེན་འཐབ་ནི་ཨིན་མས། རྒྱལ་ཁབ་ནང་འགོ་དང་པ་Bhutan T20 International Quadrangular Series ཟེར་མི་གི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འདི་ནངས་པ་ལས་དགེ་ལེགས་ཕུག་ལུ་འགོ་བཙུགས་ནི་ཨིན་མས། ཏེ་དེ་གི་དོན་ལུ་ཨིན་ཌོ་ནེ་ཤི་ཡ་དང་ཐའི་ལེནཌ་དེ་ལས་མཱལ་དིབསི་གི་སྡེ་ཚན་ཚུ་དགེ་ལེགས་ཕུག་ལུ་ལྷོད་དེ་ཡོདཔ་མ་ཚད་སྦྱང་བ་ཚུ་ཡང་འབད་ནུག། འགྲན་བསྡུར་འདི་ནང་གྲལ་ཁར་གཏོགས་མི་ཕྱི་རྒྱལ་ལས་འོང་མི་སྡེ་ཚན་ཚུ་གིས་ས་གནས་ཀྱི་གནས་སྟངས་དང་བསྟུན་གོམས་འདྲིས་ཚུ་འབད་ནུག། འབྲུག་པའི་སྡེ་ཚན་གྱིས་ཡང་སྦྱང་བ་མ་བཏུབ་བཏུབ་སྦེ་འབད་ཡོདཔ་ལས་རྩེད་འགྲན་གྱི་སྐབས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་འགོ་ཁྲིདཔ་འཕྲིན་ལས་རྒྱ་མཚོ་གིས་སླབ་མི་ནང་རྒྱལ་ཁབ་ནང་ལུ་རྒྱལ་སྤྱིའི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིནམ་ལས་རྩེད་འགྲན་པ་ཚུ་གི་དོན་ལུ་འགྲན་བསྡུར་འདི་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། ང་བཅས་འགོ་དང་པ་འདི་ཟླཝ་གཅིག་ཧེ་མ་འགོ་བཙུགས་ཡི་ལགས། ག་ར་གཅིག་ཁར་སྦེ་ལགས། ཟླཝ་གཅིག་དེ་ཅིག་ཡར་ཐིམ་ཕུག་ཨིན་ཌོརསི་ནང་ལུ་སྦེ་སྦྱང་བ་འབད་ཡི་ལགས། ག་ཅི་ཟེར་བ་ཅིན་ནཱ་ལུ་ཆརཔ་རྐྱབ་འབད་ནི་གི་གནས་སྟངས་ལེགས་ཤོམ་མེད་ནི་གིས་ནཱ་ལུ་སྦྱང་བ་འབད་མ་ཚུགས་ལགས། ཏེ་ད་ཡར་ལུ་ལེགས་ཤོམ་སྦེ་ར་འབད་དེ་སྡོད། ང་བཅས་སྡེ་ཚན་ལུ་བལྟ་བ་ཅིན་ད་ང་བཅས་ར་གི་གཞོནམ་ལེ་ཤ་ཡོད་ལགས། གཞོནམ་དང་དེ་ལས་སི་ནི་ཡར་དག་པ་ཅིག་ཡོད་ལགས། ཨ་ནི་འབདཝ་ད་ཀོམ་བི་ནེ་ཤཱན་འདི་ལེགས་ཤོམ་སྦེ་ཡོད་ལགས། ཏེ་མཐའ་དཔྱད་འགྲན་བསྡུར་ནང་ལྷོད་ནི་གི་རེ་བ་འདི་བསྐྱེད་དེ་ར་ཡོད་ལགས། དེ་དང་གཅིག་ཁར་ཕྱི་རྒྱལ་ལས་འོང་མི་སྡེ་ཚན་གྱི་འགོ་ཁྲིདཔ་ཚུ་གིས་ཡང་ཁོང་ཆ་ཁྱབ་འབྲུག་ལུ་རྩེད་འགྲན་འགོ་འདྲེན་འཐབ་མི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེད་དེ་འོང་ཡི་ཟེར་ཨིན་མས། ཏེ་ཐའི་གི་སྡེ་ཚན་འགོ་ཁྲིདཔ་གིས་སླབ་མི་ནང་ཁོ་གི་སྡེ་ཚན་ཡང་སྦྱང་བ་མ་བཏུབ་བཏུབ་སྦེ་འབད་དེ་ཡོདཔ་ལས་རྩེད་འགྲན་འདི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་སྦོམ་སྦེ་ཡོད་ཟེར་བཤད་ཅི། We have been preparing for the last two and a half. ཟླཝ་ཕྱེད་དང་གསུམ་དེ་ཅིག་གི་རིང་སྦྱང་བ་ཚུ་ལེགས་ཤོམ་སྦེ་ར་འབད་ཡི། ང་བཅས་ཀྱིས་ཟླཝ་གཉིས་ཀྱི་རིང་ཐའི་ལེནཌ་དང་ཨིན་ཌི་ཡ་གི་ཁྲོམ་སྡེ་པུ་ནེ་ལུ་སྦེ་སྦྱང་བ་འབད་ཡོདཔ་ལས་རྩེད་འགྲན་འདི་གི་དོན་ལུ་གྲ་སྒྲིག་ཚུད་དེ་ཡོད། Session, building up to this tournament. དེ་བཟུམ་སྦེ་མཱལ་དིབསི་གི་འགོ་ཁྲིདཔ་ཡུ་སུཕ་ཨ་ཛི་ཡཱན་ཕ་རཱད་ཀྱིས་འབད་རུང་རྩེད་འགྲན་འདི་ནང་ལས་རྒྱལ་རྟགས་འདི་ཁོང་གིས་ཐོབ་ཚུགསཔ་སྦེ་འབད་ནི་ཟེར་ཨིན་མས། Almost all of the boys are quite ཆ་རོགས་རྩེད་འགྲན་འབད་མི་ག་ར་ལྕོགས་གྲུབ་ཡོད་མི་ཚུ་ཡོདཔ་ལས་སྡེ་ཚན་ནང་རྩེད་འགྲན་ག་ཅི་བཟུམ་ཅིག་འབད་རུང་འབད་ཚུགས་མི་ཚུ་ཡོད། ཨིན་རུང་རྩེད་འགྲན་དང་པའི་ནང་བྱམས་བརྩེ་འདི་ཧ་ལམ་ལེགས་ཤོམ་ཡོད་མི་ཅིག་ཨིན། They're quite good. དེ་ལས་ཨིན་ཌོ་ནེ་ཤི་ཡ་གི་སྡེ་ཚན་ཡང་འགྲན་བསྡུར་འདི་གི་དོན་ལས་རྒྱལ་ཁབ་ནང་ལྷོད་དེ་ཉིནམ་10ལྷགཔ་ཅིག་གི་རིང་ལུ་སྦྱང་བ་ཚུ་འབད་ནུག། Well, the preparation is good. We've been here. གྲ་སྒྲིག་ཚུ་ག་ར་ཚུད་ཅི། ང་བཅས་ནཱ་ལུ་སྤྱི་ཚེས་7ལས་ལྷོད་དེ་ཐིམ་ཕུག་ལུ་སྡོད་ཅི། དེ་ཁར་ཡར་ལུ་སྦྱང་བ་ཚུ་འབད་ཡོདཔ་ད་དགེ་ལེགས་ཕུག་ཡང་གནམ་གཤིས་གནས་སྟངས་འདི་ཐིམ་ཕུག་དང་ཅོག་འཐདཔ་སྦེ་འོང་པའི་རེ་བ་བསྐྱེད་རུང་ནཱ་ལུ་དྲོད་འདུག། དེ་འབདཝ་ལས་ཨ་ཙི་བདེ་ཏོག་ཏོ་ཡར་སོ་ཡི། ཏེ་ང་བཅས་ཀྱིས་ནཱ་ལུ་ཡང་སྦྱང་བ་ཨ་ཙི་རེ་འབད་ཡོདཔ་ད་འབྲུག་རྒྱལ་ཁབ་དང་གཅིག་ཁར་ཡང་སྦྱང་བ་གི་རྩེད་འགྲན་འབད་ཡོདཔ་ལས་གྲ་སྒྲིག་ཚུད་ཅི། Against Bhutan, so yeah, we feel ready now. ཏེ་ད་རེས་རྒྱལ་སྤྱིའི་འགྲན་བསྡུར་འདི་གིས་འབྲུག་རྒྱལ་ཁབ་འདི་རྒྱལ་སྤྱིའི་ནང་མིང་གཏམ་བཏོན་མི་དང་གཅིག་ཁར་འབྲུག་མི་ཀྲི་ཀེཊ་ལུ་དགའ་མི་ཚུ་གི་དོན་ལུ་གོ་སྐབས་བཟངམ་ཅིག་ཨིན་མས། Bhutan T20 International Quadrangular Series འདི་ནངས་པ་ལས་འགོ་བཙུགས་ནི་ཨིནམ་ད་སྡེ་ཚན་བཞི་ཆ་ར་གིས་ཀྲི་ཀེཊ་སྤྲོ་བ་ཆེ་ཏོག་ཏོ་སྦེ་རྩེད་ནི་གི་དོན་ལས་གྲ་སྒྲིག་ཡོད་ཟེར་ཨིན་པས། ཏེ་རྒྱལ་སྤྱི་གི་གནས་ཚད་ཁར་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་འགྲན་བསྡུར་ཨ་ནི་བཟུམ་ད་རེས་འགོ་དང་པ་འགོ་འདྲེན་འཐབ་མི་དང་བསྟུན་སྡེ་ཚན་ག་ཟེར་མི་འདི་གིས་རྒྱལ་ཁ་ཐོབ་འོང་ག་བལྟ་དགོ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་སྡོད་དེ་འབད་རུང་ཏེ་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་སྦེ་བྱུང་ཡོདཔ་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་ལུ་རྒྱལ་ཁབ་ནང་ལུ་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་འགོ་དང་པ་Bhutan T20 International Quadrangular Series ཟེར་མི་གི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འདི་ནངས་པ་ལས་དགེ་ལེགས་ཕུག་ལུ་འགོ་བཙུགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་17་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་18་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་སྦྱིན་སྲེག་ཕུལ་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་གཤིན་པོ་དང་འབྲེལ་བའི་གི་ལས་སྣ་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་6་དང་སྐར་མ་47་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདོད་དོན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་འདོད་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་འདོད་དོན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་ར་ཚེས་4སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་3-00-2དང་17113350གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཏེ་དེའུ་ཤུལ་ལས་ནཱ་ལས་ཀྱི་ཨ་ནི་ལུད་འདི་བཏོན་སྦེ་ས་མར་བླུགས་འགྱོ་ཅི་འབད་བ་ཅིན་དེ་བཅུད་མ་པ་ལས་མེད་པ་ལགས། དར་ལེབ་འདི་ང་བཅས་ར་ཨ་ནི་ནང་བཀང་བླུགས་པ་ཅིན་བཅུད་འདི་དར་ལེབ་འདི་ང་མེད་པ་ཏེ་ལགས། མ་པ་ང་བཅས་ར་ཐོག་ནང་འདི་ང་བཅས་ར་ནང་གི་ལུད་ར་དགའ་ཡི་ལགས། རྒྱ་གར་ལུད་བཀབ་སྟེ་གི་འདི་ས་ཡང་ས་ཏྲ་འགྱོ་མས། ད་ང་བཅས་ནཱ་འདི་ང་བཅས་ར་གི་ཏེ་སོ་མ་དེ་ར་ཨིན་ལགས། ཏེ་སོ་མ་དེ་ར་སྦེ་ཏེ་ད་མ་པ་ཡར་ལས་བླུགས་ཚུགས་པ་ཅིན་འདི་ཏེ་ཤོམ་ལ་དེ་དགའ་ལགས། ཏེ་དད་པ་མེད་ལ་མེན་འདི་གིས་ཏེ་ཤོམ་ལ་བླུགས་མ་ཚུགས། ཏེ་ང་བཅས་ར་གི་སོ་མ་དེ་ར་ས་སྦེ་སྦེ་ཏེ་ཨ་ནི་སྦེ་ར་བཀལ་དོ་ལགས། ནོར་གྱི་ལུད་འདི་གིས་ང་བཅས་རའི་ས་ཡི་བཅུད་ཡོདཔ་བཟོ་སྟེ་ལོ་ཐོག་གི་ཐོན་ཤུགས་ཡར་སེང་འབད་ནི་དང་ཡུན་བརྟན་སྦེ་བཞག་ཚུགསཔ་ཨིན། ཨ་ནི་འབད་ནི་འདི་གིས་ང་བཅས་ར་མི་རབས་ལས་བཅད་དེ་ནོར་གྱི་ལུད་འདི་ཞིང་ལཱ་འབདཝ་ད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། ད་ད་རིས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གི་འགོ་འདྲེན་གྱི་ཐོག་ལས་སྦེ་ཏེ་ནོར་གྱི་ལུད་གུ་གཞི་བཞག་སྟེ་ཏེ་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ས་ཞིང་ནང་ལུ་ཕྱག་ལཱ་གནང་མི་མི་སེར་ཆ་ཁྱབ་ཀྱིས་ཏེ་ཁོང་ར་གི་ས་གི་བཅུད་ཏེ་བདག་འཛིན་འཐབ་ནི་དང་ཏེ་ས་གི་བཅུད་ཡར་དྲག་བཏང་སྟེ་སྦེ་ཏེ་ལོ་ཐོག་གི་ཐོན་ཤུགས་ཏེ་ཡར་སེང་བཏང་ནི་གི་དོན་ལུ་ཏེ་ད་རིས་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཏེ་ཕྱི་ལས་ནང་འདྲེན་འབད་ཡོད་པའི་གི་རྫས་ལུད་འདི་ཚུ་ཏེ་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ཨིན་རུང་རྒྱ་ཆེ་བ་ཅིག་ཏེ་ང་བཅས་ད་རིས་ནོར་གྱི་ལུད་འདི་ར་ཏེ་གཙོ་བོ་བཏོན་ཏེ་སྦེ་ཏེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཞིབ་འཚོལ་སྙན་ཞུ་དང་འཁྲིལ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་སེར་ཞིང་པ་བརྒྱ་ཆ་63་དེ་ཅིག་གིས་ཏེ་རྩ་བ་ཏེ་ནོར་གྱི་ལུད་འདི་གུ་ར་ཏེ་གདམ་ཁ་རྐྱབ་སྟེ་སྦེ་ཏེ་དེ་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ལོ་རེ་ནང་ལུ་ཏེ་ནོར་གྱི་ལུད་མེ་ཊིག་ཊོན་འབད་བ་ཅིན་ཡོདཔ་ཅིག་30000་དེ་རེ་ཏེ་བཏོན་དོ་ཡོད་པའི་གི་རྩིས་མས་ལགས། ཏེ་ང་བཅས་ཏེ་ད་ཨེ་ཀར་རེ་གི་རྩིས་ཕབ་བལྟ་བ་ཅིན་ཏེ་ཨེ་ཀར་རེ་ནང་ལུ་ནོར་གྱི་ལུད་ཏེ་ཊོན་རེ་རེ་རྩིས་བླུག་དོ་ཡོད་པའི་གི་དེམ་ཅིག་མཐོང་སྣང་འདུག་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ཏེ་ད་རྒྱ་ཆེཝ་སྦེ་ལག་ལེན་འཐབ་ཡོད་པའི་གི་ཏེ་ནོར་གྱི་ལུད་ཀྱི་སྐོར་ལས་བཟོ་ཐངས་ག་དེ་སྦེ་ཨིན་མས་ག། དེ་ལས་འདི་ནང་ལུ་སྤུས་ཚད་ག་དེ་སྦེ་འདུག་ག། ཏེ་ཞིང་ནང་ལུ་ལག་ལེན་འཐབ་ད་གི་ཏེ་ལག་ལེན་ག་དེ་སྦེ་འཐབ་དོ་ག། འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་བལྟ་དགོཔ་ཅིག་དང་ཤེས་དགོཔ་ཅིག་འདུག་ཟེར། ཏེ་འདི་ནང་དོན་ཉིད་ལས་ཏེ་འདི་ནང་ལུ་ཏེ་ལེགས་བཅོས་རེ་འབད་དགོ་པའི་གི་ས་གོ་རེ་ཡོད་པ་ཅིན་ཏེ་ལེགས་བཅོས་ག་ཏེ་རེ་འབད་དགོཔ་འདུག་ག། ཏེ་འདི་ནང་ལུ་ལེགས་བཅོས་ག་དེ་སྦེ་འབད་ན་འདི་ཚུ་གི་སྐོར་ལས་ཏེ་མི་སེར་ལུ་གོ་བརྡ་ཅིག་སྤེལ་ཚུགས་པ་ཅིན་ཟེར་ཏེ་ཁོང་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ང་བཅས་ད་རེས་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་འདི་ཨིན་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྤྱི་ལོ་1960་རེ་གྲངས་ལས་འགོ་བཙུགས་ཏེ་ལོ་ལྔའི་གོང་འཕེལ་གྱི་འཆར་གཞི་གི་ནང་ལུ་སོ་ནམ་སྡེ་ཚན་འདི་གཙོ་རིམ་ཅན་ཅིག་སྦེ་བརྩིས་ཏེ་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་གནང་སྟེ་ཡོདཔ་ཨིན། ད་རེས་སོ་ནམ་སྡེ་ཚན་གྱིས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་ཡུལ་སྒྲུབ་ནི་ལུ་ཁེ་ཕན་བྱུང་སྟེ་ཡོདཔ་མ་ཚད་འབྲུག་མི་བརྒྱ་ཆ་44་དེ་ཅིག་རྩིས་འཚོ་བ་སོ་ནམ་ལུ་བརྟེནམ་ཨིནམ་ད་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15་དེ་ཅིག་ལྷན་ཐབས་འབད་དོ་ཡོདཔ་ཨིན། དེ་འདས་པའི་ལོ་ངོ་བཅུ་ཕྲག་གི་ནང་འཁོད་སོ་ནམ་གོང་འཕེལ་ལས་བརྟེན་སོན་རིགས་དང་ལྕང་སོན་ལེགས་ཤོམ་སྦེ་ལག་ལེན་འཐབ་ནི། ས་གཞི་འཛིན་སྐྱོང་འབད་ནི། དེ་ལས་སོ་ནམ་འཕྲུལ་ཆས་དང་ས་བཅུད་འཛིན་སྐྱོང་འཐབ་ནི་ཚུ་སྔར་བ་ལྷགཔ་སྦེ་དང་ལེན་འབད་དེ་སོ་ནམ་གྱི་ལཱ་འབད་ཐངས་ཡང་ཧེ་མ་འབད་བ་ཅིན་རང་ལངམ་ཅིག་གི་དོན་ལུ་འབད་དོ་ཡོདཔ་ཨིན་རུང་ད་རེས་ཚོང་འབྲེལ་གྱི་དོན་ལུ་འབད་ནི་ལུ་ཤུགས་ལང་སྟེ་ཡོདཔ་ཨིན། འགྱུར་བ་གི་ནང་ལས་འགྱུར་བ་སྦོམ་ཤོས་ཅིག་འདི་ས་བཅུད་འཛིན་སྐྱོང་འབད་ནི་ནང་སོང་སྟེ་ཡོདཔ་ཨིན། དེ་དང་ཕུ་འབད་བ་ཅིན་ནོར་གྱི་ལུད་ལག་ལེན་འཐབ་སྟེ་ས་བཅུད་བདག་འཛིན་འཐབ་སྲོལ་ཡོད་མི་འདི་ད་རེས་རྫས་ལུད་ལག་ལེན་འཐབ་སྟེ་ས་བཅུད་ལེགས་བཅོས་འབདཝ་ཨིན་མས། དེ་སྤྱི་ལོ་2021་གི་ལོ་ལུ་འབྲུག་རྒྱལ་ཁབ་ཀྱིས་རྫས་ལུད་མེ་ཊིག་ཊོན་3600་དེ་ཅིག་ལག་ལེན་འཐབ་སྟེ་ཡོདཔ་ད་དེ་རྩིས་ཕབ་བལྟ་བ་ཅིན་ས་གཞི་ཨེ་ཀར་རེ་ནང་ལུ་རྫས་ལུད་ཀེ་ཇི་5.43་དེ་ཅིག་གི་རྩིས་ཨིན་པས། སོ་ནམ་གྱི་ལཱ་འབད་ཐངས་ལུ་འགྱུར་བཅོས་སྦོམ་སོང་སྟེ་ཡོད་རུང་ད་རེས་འབྲུག་པའི་གི་སོ་ནམ་ཞིང་ལཱ་འབད་མི་བརྒྱ་ཆ་37་དེ་ཅིག་གིས་རྫས་ལུད་དང་འབུབ་སྨན་ཚུ་ལག་ལེན་འཐབ་ཡོདཔ་མ་གཏོགས་གཞན་ག་ར་ནོར་ལུད་དང་རང་བཞིན་གྱི་ལུད་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ད་ལུད་བཀལ་མི་དང་མ་བཀལ་མི་ཁྱད་ནང་འདི་ཏེ་ད་མ་བཀལ་བར་ཐང་ཐང་བཞག་རྒྱ་གར་ལུད་འདི་ར་བཏོག་སྟེ་ང་བཅས་འབྲུག་པའི་ལུད་འདི་མ་བཀལ་བར་བཞག་པ་ཅིན་ཏེ་ས་འདི་ཨ་ཙི་ཙི་མི་འདྲ་ཡི་ལགས། ཏེ་ས་འདི་ང་བཅས་ཀྱིས་ལུད་བཀལ་མི་དང་མ་བཀལ་བར་ན་ཁྱད་པར་ཡང་ཡོད་ལགས། ཏེ་ང་བཅས་ར་གི་སོ་མ་ཅིག་ར་ཨིན་རུང་བཀལ་མི་འདི་ལོག་ལུད་བཀལ་ལས་ཨ་ཙི་ཕོག་ཕོག་ཚར་ཅིག་སྦེ། ཏེ་རྒྱ་གར་ལུད་འདི་ར་བཏོག་ད་ར་ལོག་དུས་ཅི་ཚང་ཧེ་མེད་པར་བཏོག་ད་ར་སྡོད་པ་ཅིན་ཨ་ཙི་ས་ཡང་ཏེ་ཨ་ཙི་ཅ་དྲག་ཚར་ཅིག་ཨིན་མས་ལགས། ཨ་ནི་རྨོ་ནང་ཡང་ས་དྲག་ཚར་ཅིག་ཏེ་ལྟོ་བཀོ་མི་ཚུ་འབད་རུང་ཨ་ཙི་ས་དྲག་ཚར་ཅིག་སྦེ་སྦེ། ཏེ་ང་བཅས་ར་ཨ་ནི་སྦེ་བཀལ་སོང་སྟེ་འདི་ཏེ་དུམ་གྲ་རེ་འདི་ཏེ་འཕྲུལ་ཆས་བཟུམ་སྦེ་མཉམ་ད་རུང་ཏེ་སྤུས་ཚད་ཡོད་ལགས། ད་རེས་ལོ་གཅིག་གི་ནང་ལུ་འབྲུག་མི་སོ་ནམ་ཞིང་ལཱ་འབད་མི་ཆ་ཁྱབ་ཀྱིས་ནོར་ལུད་མེ་ཊིག་ཊོན་30000་དེ་རེ་བཏོན་དོ་ཡོདཔ་ད་ས་གཞི་ཨེ་ཀར་རེ་ལུ་ནོར་གྱི་ལུད་ཊོན་རེ་གི་རྩིས་བླུག་དོ་ཡོདཔ་ཨིན་པས། དེ་གིས་སྦེ་ང་བཅས་རའི་ས་བཅུད་བདག་འཛིན་འབད་ཐངས་འདི་ནོར་ལུད་དང་རྫས་ལུད་གཉིས་ཟུང་འབྲེལ་སྦེ་ལག་ལེན་འཐབ་སྟེ་འཛིན་སྐྱོང་འཐབ་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། དེ་ལས་དགུན་འདི་ད་ཟླཝ་དང་པའི་ནང་ལས་སྦེ་འགོ་བཙུགས་ཏེ་ཞིནམ་ལས་ཟླཝ་ལྔ་པ་ཏིག་ཏིག་འདི་ལུད་ཉོ་མི་གནམ་མེད་ས་མེད་ལུད་ཉོ་མི་ཨོ་ཌར་ཐོན་འོང་ལགས། ང་བཅས་ཀྱིས་ལུད་འབྲུ་སེམས་གཉིས་གཉིས་གསུམ་གསུམ་ཊི་པར་སྦེ་བཀལ་དོ་ལགས། ཏེ་བཀལཝ་ད་ལུ་ལུད་བོ་ར་རེ་རེ་ལུ་150་སྦེ་ང་བཅས་ཀྱིས་བཙོང་དོ་ལགས། ཟེར་གཟའ་ཟླཝ་སྦེ་སྦེ་འབདཝ་ད་འདི་མི་མངམ་ཐོན་འོང་ལགས་ལུད་ཉོ་བར། ཏེ་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ལུད་ལེགས་ཤོམ་འདུག་ཟེར། ཏེ་ག་ར་ད་ད་རེས་ནངས་པ་མར་རྒྱ་གར་གྱི་ལུད་འདི་མེན་པར་ཞིན་ན་ང་བཅས་ར་གི་ནང་གི་ལུད་འདི་ཏེ་ཅིག་ཤོས་འདི་ཨིན་མས་ཟེར་འབད་ད་ཞིནམ་ལས་མི་ག་ར་གིས་ཨོ་ཌར་རྐྱབ་སྦེ་ལེན་པར་ཐོན་འོང་ལགས། ལྟ་བུ་ན་བུ་ར་ཐོན་འོང་ལགས། འདས་པའི་ལོ་ངོ་བརྒྱ་ཕྲག་གི་ཧེ་མ་ལས་འབྲུག་པའི་སོ་ནམ་པ་ཚུ་གིས་སོ་ནམ་ཞིང་ལཱ་འབད་ཐངས་འདི་དང་ཕུ་ཕ་མའི་ཡོན་ཏན་དང་བསླབ་བྱ་ལུ་གཞི་བཞག་སྟེ་འབད་དོ་ཡོདཔ་ཨིན། དེ་གི་ནང་དོན་ཉིད་ལས་ནོར་ལུད་བླུགས་ཏེ་ས་བཅུད་ཡར་དྲག་བཏང་ནི་དང་འཛིན་སྐྱོང་འཐབ་ནི་འདི་དུས་དང་ཕུ་ཕ་མའི་སྒང་ལས་ར་ཡོདཔ་ཨིན། ས་འདི་བཟའ་འཐུང་འབྱུང་ས་གི་རང་བཞིན་གྱི་མཐུན་རྐྱེན་མེད་ཐབས་མེདཔ་ཅིག་ཨིན། ཏེ་བཟའ་འཐུང་བརྒྱ་ཆ་95་དེ་ཅིག་ ས་ལས་བརྟེན་ཏེ་ཐོན་དོ་ཡོདཔ་ཨིན། ཨིན་རུང་སྤྱིར་བཏང་འབྲུག་པའི་གི་ས་བཅུད་ལུ་བལྟ་བ་ཅིན་དེ་ཅིག་ར་ལེགས་ཤོམ་མེདཔ་ཨིན། དེ་གུ་ཆར་ཆུ་ལས་བརྟེན་ལོ་རེ་ལུ་ས་གཞི་ཨེ་ཀར་རེ་ལས་བཅུད་ཡོད་པའི་གི་ས་ཊོན་3་དེ་ཅིག་ས་རུད་ཀྱིས་ཁྱབ་འབག་དོ་ཡོདཔ་ཨིན། ས་རུད་ལས་བརྟེན་ས་ཡི་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་གི་ཁར་ལུ་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་དང་གཅིག་ཁར་གཞན་སེམས་ཁར་བཞག་དགོཔ་འདི་ས་བཅུད་ཅན་སེན་ཊི་མི་ཊར་1་བཟོ་ནི་གི་དོན་ལུ་ལོ་སྟོང་ཕྲག་རེ་རེ་འགོར་དོ་ཡོདཔ་ཨིན་པས། ཏེ་ང་བཅས་རའི་གི་རྒྱལ་ཡོངས་བཟའ་འཐུང་དང་ཟས་བཅུད་ཚུ་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་ས་ཡི་འཕྲོད་བསྟེན་ལེགས་ཤོམ་དང་ཐོན་ཁུངས་ཅན་དགོཔ་འདི་གཙོ་ཆེ་ཤོས་ཅིག་ཨིན། ས་ཡི་འཕྲོད་བསྟེན་ལེགས་ཤོམ་མེད་པ་ཅིན་དེ་གི་ལོ་ཐོག་ཚུ་སྤུས་ཚད་དང་ཟས་བཅུད་མེདཔ་ཐོནམ་ཨིན། དཔྱེ་འབད་བ་ཅིན་ཡུ་ཀེ་དང་ཡུ་ཨེསི་ཨེ་རྒྱལ་ཁབ་ཀྱི་ཞིབ་དཔྱད་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་ངོ་70་དང་ཕྱདཔ་ད་ཚོད་བསྲེ་དང་ཤིང་འབྲས་ཀྱི་ཟས་བཅུད་ཚུ་ཉུང་སུ་འགྱོ་དོ་ཡོདཔ་ཨིན་པས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ས་བཅུད་ཉམས་འགྱོ་མི་དང་འབུབ་སྨན་དང་ཟས་བཅུད་ཚད་ལས་བརྒལ་ལག་ལེན་འཐབ་མི་ལས་བརྟེན་ཏེ་ཨིནམ་སྦེ་བཀོད་དེ་འདུག། འབྲུག་པའི་སོ་ནམ་པ་ཚུ་གིས་ནོར་གྱི་ལུད་བཟོ་ནི་གི་དོན་ལུ་ཐབས་ལམ་མ་འདྲཝ་བཏོན་ཏེ་ཡོདཔ་ཨིན། དེ་ག་དེ་སྦེ་ཨིན་ན་ཟེར་བ་ཅིན་དང་པ་ར་ཚལ་མ་ནང་ལས་སོག་ཆག་འབག་འོང་སྟེ་ནོར་ཁྱིམ་ལུ་བསྣུན་ནི་དང་དེ་ལས་ཕྱི་ཁར་བཏོན་ཏེ་སྤུངས་བཞག་སྦེ་རུལ་བཅུགཔ་ཨིན་མས། ཞིང་གི་ས་བཅུད་འདི་ཡར་དྲག་བཏང་དགོཔ་འདྲཝ་འབད་བ་ཅིན་ཕྱི་ཁ་གི་སྨན་རྫས་རྐྱངམ་ཅིག་བླུགས་ཏེ་གིས་སྦེ་ཏེ་ཡར་དྲག་བཏང་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རང་བཞིན་ལས་ཐོན་པའི་གི་ལུད་འདི་ཚུ་བླུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་རང་བཞིན་གྱི་ལུད་བཟོ་ནི་འདི་ཡང་ཏེ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་ར་འདུག། ཏེ་ཡོད་པའི་གི་གྲས་ལས་ད་སྲོག་ཤིང་ཚུ་ནགས་ཚལ་ལས་ད་བསྡུ་ལེན་འབད་དེ་གིས་སྦེ་བཟོ་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་སྲོག་ཤིང་སི་སི་ཤིང་དང་དེ་ལས་སྡོང་པོ་ཤིང་གི་འདབ་མ་ཚུ་བསྡུ་ལེན་འབད་དེ་གིས་སྦེ་བཟོཝ་ཨིན་པས། ཏེ་ཨ་ནི་ཚུ་བཟོ་སྦེ་ཏེ་ང་བཅས་ར་གི་ཞིང་ནང་བླུགསཔ་འདྲཝ་འབད་བ་ཅིན་ཏེ་ས་བཅུད་ཏེ་ནའི་ཊོ་ཇེན་དང་དེ་ལས་ཕོསི་ཕོ་རཱས་པོ་ཊེ་ཤི་ཡམ་ཚུ་མི་ཡར་དྲག་བཏང་ཚུགས་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་རང་བཞིན་གྱི་ལུད་སྲོག་ཤིང་དང་དེ་ལས་སྡོང་པོ་ཤིང་གི་འདབ་མ་གིས་བཟོ་སྟེ་གིས་སྦེ་བླུགསཔ་འདྲཝ་འབད་བ་ཅིན་ཞིང་ནང་ལུ་ཏེ་ང་བཅས་ཀྱིས་ཀེ་ཇི་1000་ཨ་ནི་ལུད་འདི་བླུགསཔ་འདྲཝ་འབད་བ་ཅིན་ནའི་ཊོ་ཇེན་ཀེ་ཇི་5་དང་6་གི་བར་ན་ཐོབ་ཚུགས་ཟེར་ཞུ་ནི། དེ་ལས་ཕོསི་ཕོ་རཱས་འདི་འབད་བ་ཅིན་ཀེ་ཇི་1་དང་2་ཀྱི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་པོ་ཊེ་ཤི་ཡམ་འདི་འབད་བ་ཅིན་ཀེ་ཇི་5་དང་6་གི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ས་བཅུད་གསུམ་འདི་གནམ་མེད་ས་མེད་ཏེ་ངེས་པར་དུ་ཁག་ཆེ་བའི་གི་ས་བཅུད་ཅིག་ཨིན། ཏེ་འདི་ཚུ་ཏེ་ང་བཅས་ར་གི་རང་བཞིན་ལས་བརྟེན་ཏེ་གིས་བཟོ་བའི་གི་ལུད་ནང་ལས་ཐོབ་ཚུགས་ཟེར་ཞུ་ནི་ལགས། རང་ལུགས་ཀྱི་ཐོག་ལས་ནོར་གྱི་ལུད་བཟོ་ནི་དང་ལག་ལེན་འཐབ་ནི་གི་ཐད་ས་མཐོ་དམན་གྱི་ཁྱད་པར་དང་སོ་ཆགས་ནི་དང་སོག་མ་ཡོད་ག་མེད། དེ་ལས་མི་ལཱ་ཡོད་མེད་དང་འཁྲིལ་ཏེ་གིས་སྦེ་སོ་སོ་སྦེ་འོངམ་ཨིན། ད་རེས་ནངས་པ་ནོར་གྱི་ལུད་ཚུ་མང་ཤོས་ར་སྡོང་ཕུང་འདབ་མ་དང་སི་སི་ཤིང་གི་འདབ་མ་དེ་ལས་ཀེམ་དང་སོག་མ་ཚུ་ལག་ལེན་འཐབ་ཨིན། ང་བཅས་ཨ་རི་ཁ་ལས་ཨ་ནི་སྡོང་ཕུང་དག་ལས་དེ་ལས་སི་སི་གི་དག་ལས་པུ་ར་བུད་མེད་འདི་སླ་བསྲེ་ཆགས་དོ་ལགས། དེ་ལས་ལུད་འདི་མ་པ་སི་སི་དག་ལས་དང་ཨ་ནི་བྱི་ཤིང་དག་ལས་ཡོད་པ་ཅིན་ལུད་བཅུད་ཆེ་ལགས་སྡོང་ཕུང་འདི། ཏེ་ང་བཅས་མ་པ་སླ་བསྲེ་ཏེ་ར་ཆགས་དོ་ལགས་ཆགས་ནི་འདི། དག་ལས་འདི་ང་བཅས་ར་ཨ་ནི་ནང་ཁོང་བླུགས་པ་ཅིན་བཅུད་འདི་དག་ལས་འདི་ང་མེན་པ་ཏེ་ལགས། ཨ་ནི་ང་བཅས་སོག་མ་གནམ་མེད་ས་མེད་བཅུད་ཅིག་མིན་ནུག་པ་ཏེ། ཏེ་རང་ཁོང་ལུ་ཡོད་པའི་འབད་ས་འདི་ང་བཅས་ཨ་ནི་ཁོང་དག་ལས་ཁོང་ཞིནམ་ལས་བླུགས་པས། ཏེ་རང་ད་ཕྱི་ནང་པ་མེད་མི་རང་རྐྱངམ་ཅིག་འབད་ས་ཏེ་ཨིན་མས་ལགས་སབ་ཅིག་ལགས་ཅིག་ཨ་ནི་ཅིག་འབད་འབད་ས་ཏེ་མ་པ་ལས་ར་ང་བཅས་ཨ་ནི་ཁོང་བླུགས་བླུགས་མེད་ལགས་ད། ང་བཅས་རའི་འབྲུག་གི་ས་ཡི་ཆགས་ཚུལ་དང་བསྟུན་སོ་ནམ་པ་ཚུ་གིས་ལོ་ཐོག་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཧེ་མའི་གི་ལམ་ལུགས་སྦེ་ནོར་གྱི་ལུད་ལག་ལེན་འཐབ་ནི་འདི་ར་གཙོ་བོ་སྟོནམ་ཨིན་པས། ཏེ་ནོར་གྱི་ལུད་ལག་ལེན་འཐབ་མི་འདི་གིས་ཕན་ཐོགས་ལེ་ཤ་ཡོད་རུང་སོ་ནམ་པ་ཚུ་ལུ་ནོར་ལུད་བཟོ་ནི་དང་འབྲེལ་བའི་གི་གདོང་ལེན་ལེ་ཤ་ར་ཡོདཔ་ཨིན་པས། དེ་ལུད་ཀྱི་དོན་ལུ་སི་སི་དང་སྡོང་ཕུང་འདབ་མ་ཀེམ་དེ་ལས་སོག་མ་ཚུ་འཇམ་ཏོང་ཏོ་དང་དུས་རྒྱུན་ཐོབ་མི་ཚུགས་དོ་ཡོདཔ་ད་མི་ལཱ་མེད་པའི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་པའི་སོ་ནམ་པ་ཚུ་གིས་དེ་བཟུམ་གྱི་དཀའ་ངལ་ཡོད་རུང་ནོར་གྱི་ལུད་ཀྱི་ཁེ་ཕན་ཚུ་ཧ་གོ་སྟེ་དཀའ་ངལ་ཚུ་སེལ་ནི་གི་དོན་ལུ་དེང་སང་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན། ནོར་གྱི་ལུད་འདི་གིས་ལོ་ཐོག་ལུ་དགོ་པའི་གི་བཅུད་ནའི་ཊོ་ཇེན་དང་ཕོསི་ཕོ་རཱས་དེ་ལས་པོ་ཊེ་ཤི་ཡམ་ཚུ་བྱིན་དོ་ཡོདཔ་ཨིན། དེ་གིས་ས་ཡི་འཕྲོད་བསྟེན་ལེགས་ཤོམ་བཟོ་ནི་དང་ས་བཅུད་མར་ཕབ་ནི་ དེ་ལས་ས་ཡི་སྐྱེ་ལྡན་རིགས་སྣ་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཐབས་དང་དེ་སྒང་ལག་ལེན་འཐབ་སྲོལ་ཡོད་པའི་ནོར་གྱི་ལུད་ལག་ལེན་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་པས། ནོར་གྱི་ལུད་འདི་ས་བཅུད་དང་ལྡནམ་བཟོ་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན་རུང་ལུད་བཟོ་ནི་དང་ས་བཞག་ནི་དེ་ལས་ལུད་བླུག་ནི་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་ལུད་ནང་ཡོད་པའི་བཅུད་ཚུ་ཡར་ལངམ་དང་མར་ཆུ་ནང་ཐོན་འགྱོ་སྟེ་ལུད་ཀྱི་སྤུས་ཚད་མར་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན། ཨ་ནི་ཁྱིམ་ཐོག་མ་བཀལ་བ་ཅིན་འདི་ཏེ་ཆརཔ་རྐྱབ་པའི་སྒང་ལས་ང་བཅས་ར་འབབ་ད་ལྗིད་འདུག་སྨོ་ལགས། དེ་ལས་མར་ཆརཔ་རྐྱབ་པའི་སྒང་ལས་བཅུད་འདི་པུ་ར་མར་ཨ་ནི་འབག་འགྱོ་པའི་སྒང་ལས་ཞིང་ཁར་བཀལ་རུང་བཅུད་མིན་ནུག་ལགས། ཏེ་ང་བཅས་ཁྱིམ་ཐོག་བཀལ་བ་ཅིན་ལུད་ཡང་ཡངམ་ལུ་མར་ལུད་བཅུད་ཆེ་བ་ལུ་ས་ལུ་ཨ་ནི་ཐོག་ལེགས་པ་ལུ་ཨ་ནི་སྦེ་ཨིན་པས་ལགས། དེ་ལས་ལུད་ཞིང་ཁར་བཀལཝ་ད་ཟླཝ་ལས་བཅད་དེ་ཞིང་ཁར་ཧེ་མ་ལས་བཀལ་བཞག་དོ་ཡོདཔ་ལས་དེ་གིས་ལུད་ཀྱི་བཅུད་ཚུ་ཧེང་སྐལ་ཉམས་འགྱོ་དོ་ཡོདཔ་ལས་རབ་བྱུང་པ་ཅིན་ལུད་འདི་ཞིང་གྲ་སྒྲིག་མ་བཟོ་བའི་གི་ཉིནམ་དག་པ་ཅིག་གི་ཧེ་མ་ཞིང་ཁར་བཀལ་ཞིནམ་ལས་ཡུན་མ་རིངམ་ལས་ས་དང་གཅིག་ཁར་སླ་བསྲེ་དགོཔ་ཨིན། ནོར་གྱི་ལུད་འདི་གིས་ས་ལུ་དགོ་པའི་གི་བཅུད་ཚུ་བྱིན་ཚུགསཔ་མ་ཚད་ནཱ་རླུང་ཚུ་གནམ་ཁ་ལས་ས་ནང་འཐེན་ཏེ་ས་བཞག་ཞིནམ་ལས་གནམ་གཤིས་འགྱུར་བ་ལུ་གནོད་པ་ཡོད་མི་ཚུ་ཡང་མར་ཕབ་འབད་ཚུགསཔ་ཨིན། དེ་འབདཝ་ལས་ནོར་ལུད་ཀྱི་སྤུས་ཚད་འདི་ག་དེ་དྲག་དྲག་བདག་འཛིན་འཐབ་ནི་དང་ཡར་དྲག་གཏང་ནི་འདི་ཁག་ཆེ། དེ་རྫས་སྦྱོར་གཞན་དཔྱེ་འབད་བ་ཅིན་EM་ཁུར་བ་འབྲུག་སོ་ནམ་འཕྲལ་ཕུགས་ཁུར་བ་ཚུ་སླ་བསྲེ་རྐྱབ་སྟེ་གི་སྦེ་བླུག་དགོཔ་ཨིན། ལུད་འདི་བཟོ་ཚར་ཞིནམ་ལས་ཉིམ་དང་ཆརཔ་གི་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ལྟག་ལས་ལྕགས་ཤོག་དང་ཡང་ན་ཤིང་ལེབ་དང་བག་ལེབ་བཀབ་བཞག་དགོཔ་དང་དེ་མེན་རུང་ཆུ་ཤོག་དང་ཤིང་གི་འདབ་མ་ཚུ་ལེགས་ཤོམ་སྦེ་སྤུབ་བཞག་དགོ། ད་EM་ཟེར་མི་འདི་མ་པ་ཁོ་སྦྱོར་ཆུ་ཅིག་མས་པ་ལགས། ད་སྦྱོར་ཆུ་ཟེརཝ་ད་ལུ་རུང་ཚན་རིག་མཁས་མཆོག་འདི་ཚུ་གིས་རུང་ལུད་བཟོ་ནི་གི་དོན་ལུ་ཕྲ་ཕུང་ནུས་པ་ཡོད་པའི་གི་ཕྲ་ཕུང་འདི་ཚུ་བསྡུ་ལེན་འབད་དེ་གི་སྦེ་གཞན་མི་རྫས་སྦྱོར་དང་གཅིག་ཁར་སླ་བསྲེ་སྟེ་གི་བཟོ་བཟོཝ་གི་སྦྱོར་ཆུ་ཅིག་ཨིན་པས་ལགས། མ་སིན་ངོ་མ་འདི་ཏེ་མར་ཇ་པཱན་ལས་སྦེ་ནང་འདྲེན་འབད་དགོ་ལགས། ཏེ་སོན་ངོ་མ་འདི་ནང་འདྲེན་འབད་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རུང་རྫས་སྦྱོར་གཅིག་ཁར་སླ་བསྲེ་སྟེ་གི་སྦེ་མངམ་སྦེ་ཏེ་ང་བཅས་ནཱ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ལས་ཏེ་མངམ་སྦེ་བཟོ་སྟེ་གི་སྦེ་དེ་ལས་སྤུས་ཚད་ཅིག་དབྱེ་ཞིབ་རྐྱབ་སྤུས་ཚད་ལེགས་ཤོམ་སྦེ་བཟོ། དེ་ལས་དགོ་འདོད་ཡོད་མི་གི་མི་སེར་ག་ར་བྱོན་ཏེ་གི་འབད་རུང་ཏེ་ང་བཅས་ནཱ་ལས་རིན་མེད་སྟོང་པ་སྦེ་ཏེ་ག་དེམ་ཅིག་བཞེས་དགོ་རུང་ཏེ་ནཱ་ལས་ཕུལ་ཆོག་ཆོག་སྦེ་ཏེ་ནཱ་ལས་བཟོ་སྟེ་གི་བཀྲམ་སྤེལ་འབད་དོ་ཞུ་ནི། ད་ཨ་ནི་EM་འདི་ནམ་ལས་འགོ་བཙུགས་ཡི་ག་ཟེར་བ་ཅིན་ལགས། གནམ་ལོ་1995་ལས་གཞི་བཙུགས་འབད་དེ་གི་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱི་EM་འདི་ཏེ་ནཱ་མ་ཆད་པ་ལས་ར་ཏེ་ནཱ་ལས་བཟོ་སྟེ་གི་སྦེ་ཏེ་མི་སེར་ལུ་ཏེ་རིན་མེད་སྟོང་པ་སྦེ་ཏེ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་གིས་ནཱ་ལས་མར་EM་འདི་ལག་ལེན་ག་ཏེ་ལུ་འཐབ་ཨིན་ན། ཏེ་EM་ལག་ལེན་འཐབ་པའི་སྐབས་སུ་ལུ་ཏེ་ཁོ་ལུ་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འགྲེམས་སྟོན་དང་སྦྲགས་ཏེ་དུམ་གྲ་ཅིག་ཞུ་གེ་ཞུ་ནི། EM་ཟེར་མི་འདི་གོང་ལུ་ཞུ་དོ་བཟུམ་སྦེ་EM་ནང་ལུ་ལུ་ད་ང་བཅས་ཀྱི་ཕྲ་ཕུང་ལགས། མིག་གིས་མ་མཐོང་པའི་ཕྲ་ཕུང་མའི་ཀོ་རོབསི་སླབ་མས་ལགས། ཨ་ནི་ཁོང་གསུམ་འདི་ཅིག་ང་བཅས་རུལ་སྡོད་པའི་གི་ཅ་ནམ་འདི་ཚུ་མགྱོགས་པ་ར་རུལ་ཚུགས་པའི་གི་ནུས་པ་སྦོམ་ཡོད་མི་གི་ཕྲ་ཕུང་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་གཡུས་ཁ་ལས་ཕར་འགྱོ་སྦེ་བལྟཝ་ད་ལུ་ནོར་ཁྱིམ་གྱི་ཕྱི་ཁ་ལས་ཕར་ཏེ་སྤུངས་བཞག་སྟེ་དེ་སྦེ་མཐོངམ་ཨིན་པས་ལགས། ཏེ་བལྟ་བའི་སྒང་ལས་ཏེ་ནོར་གྱི་གདན་འདི་ཚུ་ཏེ་ལེགས་ཤོམ་སྦེ་རུལ་མ་བཏུབ་པའི་གི་ཏེ་མཐོང་སྣང་ལེ་ཤ་ར་མཐོང་ཡི་ལགས། ད་ཏེ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་EM་འདི་ཏེ་ནམ་བྱོན་སྦེ་སྦེ་ཏེ་ཕར་ལུད་བཏོན་ནི་བཏོན་ས་ལུ་ཏེ་ཨ་ནི་ཐོག་ཁ་ལས་མར་ང་བཅས་EM་འདི་ཏེ་ཨ་ནི་སྦེ་གཏོར་སྦེ་སྦེ་ཏེ་འབད་བ་ཅིན་ད་དཔེ་མ་ཤེས་ན་ནོར་གྱི་གདན་སྐྱེམས་འདི་ཏེ་དེ་སྦེ་ར་འདུག་ལགས། ད་ང་ད་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་ཡར་སོང་འོང་ནི་མས། མ་རུལ་བས་ལགས་ད་ལྟོ། ད་ཨ་ནི་ལེགས་ཤོམ་སྦེ་རུལ་ཚུགས་ནི་གི་དོན་ལུ་ཏེ་ང་བཅས་EM་འདི་གཏོར་དགོ་ཞུ་ནི་ལགས། ད་དེ་ཡང་ཕར་ལུད་བཏོན་ནི་བཏོན་ས་ལུ་ཏེ་ང་བཅས་ཀྱིས་EM་འདི་ཨ་ནི་ཚར་རེ་གཏོར་སྦེ་སྦེ་ལགས། ཏེ་ད་རུང་ཕར་ལས་ནོར་གྱི་ཁྱིམ་ནང་ལས་ལུད་ཐོན་པའི་སྐབས་སུ་ལུ་ད་རུང་དེའི་ཐོག་ཁར་ལུད་འདི་ནཱ་བཏོན། དེ་ལས་ད་རུང་ང་བཅས་EM་འདི་ཏེ་གཏོར་བ་ཅིན་ཏེ་དེའི་ཁེ་ཕན་འདི་དང་པ་ལུ་ལེགས་ཤོམ་སྦེ་རུལ་བཏུབ་པའི་གི་ནུས་པ། གཉིས་པ་ལུ་ནོར་གྱི་ལུད་ཁོ་ར་བཅུད་ཡོད་པའི་ཁར་ལུ་ད་རུང་ཧེང་སྐལ་ཏེ་བཅུད་དེ་ཡར་འཕེལ་འགྱོ་ནི་གི་ཏེ་ནུས་པ་འདི་ང་བཅས་ཨི་ཨེམ་གྱིས་བཟོཝ་ཨིན་ཞུ་ནི་ལགས། ལགས་སོ་ལགས། ད་ཨི་ཨེམ་འདི་ཕར་ལུད་ཕྱི་ཁར་བཏོན་ཞིནམ་ལུད་སྤུངས་བཞག་ས་ལུ་གཏོར་ནི་རྐྱངམ་ཅིག་མེན་པར་ཞིནམ་ད་ང་བཅས་ནོར་བཏགས་ས་གི་ནོར་གྱི་ཁྱིམ་ནང་ལུ་གདན་བཏིང་སྟེ་འདུག་པ། ནོར་གྱི་གདན་ལགས། ད་ཨ་ནི་ནོར་གྱི་གདན་གྱི་ཐོག་ཁ་ལས་ད་ང་བཅས་ཨ་ནི་སྦེ་གཏོར་བཞག་པ་ཅིན་ཏེ་ལུད་འདི་ཕར་ཕྱི་ཁར་བཏོན་པའི་སྐབས་སུ་ལུ་ཏེ་ཨི་ཨེམ་འདི་ལེགས་ཤོམ་སྦེ་སླ་བསྲེ་སྦེ་འགྱོ་ནི་གི་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ནོར་གྱི་ཁྱིམ་ནང་ལུ་ནོར་གྱི་གདན་བཏིང་ས་ལུ་ད་ཨ་ནི་གཏོར་བ་ཅིན་ཏེ་ལེགས་ཤོམ་ཨིན་པས། ལྷག་པར་དུ་ད་ལྟོ་ང་བཅས་ནཱ་ཇོ་རི་སི་སི་ལགས། དྲིམ་དུག་དྲགས་འདི་ཚུ་ཏེ་དྲིམ་འདི་ཚུ་བཀག་ཚུགས་པའི་ནུས་པ་ཡོད་ལགས། འབྲུག་གཞུང་གིས་ཡུན་བརྟན་སོ་ནམ་ལཱ་གི་དོན་ལུ་ནོར་གྱི་ལུད་འདི་ཁག་ཆེཝ་གཟིགས་ཏེ་ནོར་གྱི་ལུད་གུ་ལུ་ཤུགས་བཏོན་ཏེ་གི་སྦེ་ལག་ལེན་འཐབ་བཅུག་ནི་གི་དོན་ལུ་སྲིད་བྱུས་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན། དེ་མ་ཚད་སྦྱོང་བརྡར་དང་གཞན་རྒྱབ་སྐྱོར་ཚུ་ཡང་གནང་སྟེ་ར་ཡོདཔ་ཨིན། ལྷག་པར་དུ་ས་ཡི་འཕྲོད་བསྟེན་ཡར་དྲག་གཏང་ནི་དང་རྫས་ལུད་མར་ཕབ་འབད་ནི་གི་དོན་ལུ་ནོར་ལུད་དང་གཞན་རང་བཞིན་གྱི་ལུད་ཚུ་ལུ་གཙོ་བོ་བཏོན་དོ་ཡོདཔ་ད་དེ་ལུ་གཞུང་གི་ཧོངས་ལས་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་གནང་དགོཔ་འདི་གལ་ཆེ་ནི་མས། ས་འདི་ང་བཅས་ར་འགྲོ་བ་མི་དང་སེམས་ཅན་ག་ར་གི་འཚོ་བ་འབྱུང་ས་ཡི་གཞི་རྟེན་གཙོ་བོ་ཅིག་ཨིན། དེ་འབདཝ་ལས་ང་བཅས་ག་ར་གིས་ཐབས་ཤེས་དང་རིག་པ་གསརཔ་བཏོན་ཏེ་མ་འོངས་བུ་རྒྱུད་ཀྱི་དོན་ལུ་ས་ཡི་འཕྲོད་བསྟེན་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ། མིའི་འཕྲོད་བསྟེན་འདི་ས་ཡི་འཕྲོད་བསྟེན་ལུ་རག་ལསཔ་ཨིན། ས་ཡི་འཕྲོད་བསྟེན་འདི་ར་ལེགས་ཤོམ་ཡོད་པ་ཅིན་ལོ་ཐོག་དང་མིའི་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གྱི་འཕྲོད་བསྟེན་ཚུ་ཡང་རང་བཞིན་གྱིས་སྒྲིང་སྒྲིང་དང་ཡར་དྲག་འགྱོཝ་ཨིན། དེ་འབདཝ་ལས་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་གནས་ནི་དང་མ་འོངས་ཡུན་བརྟན་གྱི་དོན་ལུ་ང་བཅས་རའི་ས་གཞི་ཚུ་བདག་འཛིན་ལེགས་ཤོམ་སྦེ་འཐབ་གེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་10པ་དེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་8པའི་ཕྱི་མའི་26ལས་གནམ་གང་སྤྱི་ཟླ་10པའི་སྤྱི་ཚེས་28ལས་སྤྱི་ཟླ་11པའི་སྤྱི་ཚེས་1ཚུན་ཉིན་གྲངས་ལྔ་གི་རིང་གནང་ནི་དང་རང་ཟླ་9པའི་ཚེས་1ལས་3 སྤྱི་ཟླ་11པའི་སྤྱི་ཚེས་2ལས་4ཚུན་བཛྲ་གུ་རུ་དུང་སྒྲུབ་གནང་ནི། དེ་ལས་མཇུག་རང་ཚེས་4སྤྱི་ཚེས་5ལུ་སྤྱིར་འཛམ་གླིང་རྒྱལ་ཁབ་ཀྱི་ཞི་བདེ་མི་དབང་སྐུ་འཁོར་རྣམས་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་ལུ་དམིགས་ཏེ་སྐུ་རིམ་ཚུ་མི་མང་རྩེད་ཐང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་ཨང་302017113550་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། Kuzuzangpo, welcome to BBS News. I'm Sonam Pem with the English news. Let's begin with the headlines. Vision of Gelephu Mindfulness City inspires a shared journey of nation building among Bhutanese in Australia. Country's August electricity export down by worth almost 3 billion ngultrum amid increased domestic consumption and decreased production. And Gelephu all set to host first T20 international cricket series. And now the details. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. ནཱ་ལས་ད་ཆོས་ཡོན་ཏན་ལྷབ་ཚར་སྦེ་ཡར་འབྲུག་རྒྱལ་ཁབ། My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the GMC team. We are all excited about it. ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། Looking at the GMC, it gives me a huge confidence, ལགས, because my son and daughter, my future children, will have a reason, a home, and a purpose to go back to country, ལགས, to go back, seek their homeland, and someday be a citizen living in Bhutan, contributing to its development through the GMC project, ལགས. It's making that avenue for all of us to come back, ལགས. ག་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. བཀའ་སློབ་ལས་བརྟེན་ཏེ་གིས་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. While His Majesty's visit to Perth inspired and touched the hearts of all Bhutanese in Perth and drew around 21,000 Bhutanese, it also shone a light on how the Bhutanese community is growing and diversifying into different areas of business. While the cultural items are going on, another area of the stadium is bustling with people who are crowding around the various food trucks owned by Bhutanese. Sangay has been running her food truck for the past 2 years. It is a family-run business. This is the first time she has seen so many Bhutanese at the same time in one place. 2, 3 months. In the last 2 days, we earned the amount that would normally take us 3 months. This will help us in repaying our loans. Catch up business. Likewise, Tenzin has been in Perth for 9 years now. Community bom ase, tele nga che. The Bhutanese community here has grown and most of our customers are Bhutanese. Many other Bhutanese are also venturing into the food business and we encourage them to do so because it is profitable. Similarly, Kinza Namgay began his business with a food truck and now has a food stall in one of the malls in the city. There are about three Bhutanese-owned food trucks in Perth and several restaurants. Initially, the Bhutanese community here helped me sustain my business. Gradually, there were other customers and my restaurant is quite popular now. There are also several cleaning businesses, education consultancies, beauty salons, and convenience stores, among others. This is Kipchu for BBS News. The country's electricity export in August this year saw a notable decline compared to the same period in the past 2 years. According to the Royal Monetary Authority's latest monthly statistical bulletin, the country exported only 1 billion ngultrum worth of electricity in August this year. The decline in export is accompanied by a drop in production. The export of electricity in August this year is twice as low compared to the same period in 2022 and 2023, which saw exports exceeding 4 billion ngultrum. The decline in the export of electricity is corresponding to the decrease in total production levels for August this year, which also plummeted to 437 million units. The country's major hydropower projects, including Basochhu, Chukha, Dagachhu, Kurichhu, Tala, and Mangdechhu, continued to play a crucial role in the growth of the economy. Export tariffs for power sold to India play a crucial role in determining the revenue generated by these projects. According to the latest revisions, Chukha Hydropower Plant exports electricity at 2.55 ngultrum per unit, Kurichhu and Tala hydropower plants sell power at 2.23 ngultrum per unit. The Dagachhu Hydropower Corporation sells electricity at the highest tariff at 3.399 ngultrum per unit. This year, in the month of April, May, and June, domestic sales shot up, generating a domestic revenue of more than 1 billion ngultrum. For domestic consumption, a tiered pricing system is in place. Royalty energy, which constitutes 15% of the total production allocated to the government, is priced at a highly subsidized rate of 0.13 ngultrum per unit. Industrial users, primarily supplied by Kurichhu Hydropower Plant, pay 1.20 ngultrum per unit. According to the Managing Director of DGPC, Dasho Tshewang Rinzin, the decrease in export and the increase in domestic sales is due to increase in domestic consumption with new industries coming up. He added that this trend will continue. Samten Dolkar, BBS News. The Office of the Attorney General, OAG, has charged a 23-year-old prisoner at Chamgang Central Prison for allegedly murdering an inmate. The case was registered with the Thimphu District Court last week. The incident took place 2 months ago. OAG said, according to the suspect's statement, a week before the murder, the deceased allegedly made sexual advances, which the suspect refused to indulge. The suspect reportedly confessed to murdering his inmate at around 3 a.m. on the 17th of August. According to the OAG, the suspect had confessed to hitting the deceased on the head with a wooden plank and then strangling him in anger later. Police forwarded the case to the OAG last month. The suspect was serving life in prison for murder at Chamgang, while the deceased was serving a 5-year sentence for burglary. The South Thimphu Police have arrested four individuals for stealing 17 bundles of copper wire from a construction site's store located at Babesa in Thimphu earlier this month. The stolen wires worth over 150,000 ngultrum were recovered during investigation. In a separate incident, a 27-year-old man was detained for stealing an electric vehicle charger gun and charging cable from a charging station near the Royal Thimphu College junction. He was caught following a complaint filed by the Bhutan Power Corporation last month. According to the police, the suspect intended to extract copper from the stolen equipment. Additionally, a shopkeeper was arrested for having the stolen item. The police told BBS that the suspects involved in both cases have confessed to their crimes. So far this year, 48 burglary and larceny cases have been reported to the South Thimphu Police. Surveillance efforts have proven effective, with around 35 burglary cases resolved through the use of CCTV footage. The Department of Labour has penalized around 30 foreign workers working as plumbers and electricians in Thimphu. The department started restricting foreign workers from working as plumbers and electricians in the country since 2012. According to the department, the restriction is based on the regulations of foreign workers recruitment and is intended to facilitate skills development and promote local employment. The department received written complaints from technical graduates and skilled workers about foreign plumbers and electricians working illegally in the labour market. Following that, the Department of Labour imposed fines on 17 foreign workers and deported 12 workers during inspections from September last year till date. All of them were working in Thimphu. According to the Department of Labour, the recruitment of foreign workers is accepted only when there is a genuine shortage of local workforce or when qualified Bhutanese workers are unwilling to take up jobs. For now, the department says that plumbing and electrical works are for local workers, including graduates from technical training institutes. The rule intends to help build a skilled workforce that can meet domestic needs and reduce dependency on foreign workers. The department has not been approving the foreign workers in the categories of these two occupations, that is plumbing and electricians. Our employers, particularly in the private house construction, they do employ foreign workers as electricians and plumbers. But these occupations were not approved by the Department of Labour, meaning that they recruit these foreign workers as a carpenter or maybe as a mason, and then when it comes to site, they work as a plumber or electricians. Bhutanese plumbers and electricians BBS talked to said that engagement of foreign workers has been hampering their job opportunities. ང་བཅས་ཨི་ལེག་ཊི་ཤན་དང་པླམ་བིང་འདི་ཚུ་ལུ་ཨ་ཙི་ལཱ་ཁག་རྐྱབ་མས་ལགས། མར་ཕོ་རེན་འདི་ཚུ་འོང་སྦེ་ནཱ་ལཱ་འབད་བཞག་ཅིན། It is difficult to get jobs as plumbers and electricians when foreign workers fill these job vacancies. It is also hard to get other jobs as we are not skilled in other fields. On top of that, when Bhutanese employers recruit foreign workers, it is more challenging for us to get jobs. ཨིན་ཌི་ཡ་ལས་ཕོ་རེན་འདི་ཚུ་ཨིམ་པོརཊ་འབད་བ་ཅིན་འདི་ང་བཅས་འབྲུག་པའི་མི་ལུ་ཨ་ཙི་ལཱ་ཁག་རྐྱབ་མས་ལགས། ལཱ་ཐོབ་ཚུགས་ལགས། སི་ཀིལ་གྱི་དེ་ལས་ཅཱནསི་ར་མ་ཐོབ་པ་ཅིན། When foreign workers take up the available jobs, we are left without opportunities. So, just having a certificate without a job is not enough. Because of this, some go abroad and some remain jobless. Jobless जो। The Department of Labour is working on various initiatives to enhance and encourage the local workforce. The department has formed several groups of local plumbers and electricians to meet the local demand and provide job opportunities. There are over 200 registered local plumbers and electricians spread across 19 districts. The department ensures that the groups comply with standards, including delivering quality work at reasonable rates, completing projects on time, and maintaining professionalism. From 2008 to 2022, the government trained more than 3,000 electricians and over 900 plumbers in technical training institutes. For Sangay Chezom, this is Samten Dolkar, BBS News. The High Court has sentenced Phajo Nidup to over 20 years in prison for forgery, bribery, solicitation, deceptive practices, and tampering of documents. This is effective from his second arrest in April 2022. According to the Media and Communication Unit of the Judiciary, the High Court has reduced the prison term by more than 6 months compared to time-bound bench which sentenced him to more than 21 years in prison. Media and Communication Unit said that the High Court reviewed and deducted the duration he has been detained during the pre-trial period. The High Court rendered 13 judgments for criminal cases involving 38-year-old Phajo Nidup in the last 2 days. According to the Media and Communication Unit, he has to serve the prison term without the option to pay chimchi to prevent the weakening and promote upholding rule of law in the country. Meanwhile, the High Court fully affirmed the time-bound bench's judgments regarding all other defendants involved in Phajo's cases. A Bhutanese medical graduate of General Sir John Kotelawala Defence University in Colombo, Sri Lanka, has received multiple gold medals. Dr. Dechen Wangmo was awarded the medals for her academic achievements in the MBBS program during the university convocation held earlier this week. She earned gold medals in biochemistry, physiology, anatomy, medicine, pediatrics, and psychiatry. She also secured the gold medal for overall best performance in both the second MBBS exam and the final MBBS exam, which won her the overall best performance in the entire MBBS program. These awards are among the highest academic accolades conferred by the university. Dr. Wangmo was among 1,732 graduates from KDU recognized at the convocation. The highly anticipated Bhutan T20 International Quadrangular Series begins tomorrow, marking Bhutan's first time hosting an international cricket tournament. Teams from Indonesia, Thailand, and the Maldives have arrived in Gelephu, with all four teams completing their official training sessions today at the Gelephu International Cricket Ground. As excitement grows, the captains of each team say they are confident in their preparations and readiness for the tournament. The teams have worked hard in the lead up to the tournament, adapting to local conditions and familiarizing themselves with the venue. The Bhutanese team has also trained intensively with high hopes for a strong performance. Captain Thinley Jamtsho said that the tournament represents a significant milestone for the players as they prepare to compete on home soil against experienced international teams. The boys are very excited la. They have prepared well la. We have been preparing in Thimphu indoors for past one month now as a team la. And I'm sure they'll deliver on the day la. If we really bat well in this tournament, we'll surely reach the final la. Meanwhile, the other teams expressed equal excitement about the tournament in Bhutan, stating they are here to compete for the win. The Thai captain said that his team is well prepared and boasts players capable of making a real impact. We have been preparing for the last 2.5 months. 1 month we had a camp back in Thailand, the fitness camp, and 1 month we had a camp back in India, Pune. We had a really good session building up to this tournament. Similarly, the Maldivian side, led by captain Yusuf Azyan Farhat, is determined to take the trophy back home to the Maldives. Almost all of the boys are quite talented and brings a different variety to the team. So, especially our openers are quite destructive, and our opening bowlers, they're quite good. Indonesia, on the other hand, has been in the country for over 10 days to prepare for the series. Well, the preparation is good. We've been here at 7. We reached here at Thimphu, and we do a couple of practice there. And we expect at Gelephu is same weather as in Thimphu, but here a bit warm. We feel good about that, and we do couple of practice here. We do two warm-up matches against Bhutan, so yeah, we feel ready now. This international tournament not only places Bhutan on the global cricketing map, but also brings the sport closer to home for Bhutanese fans. As the Bhutan T20 International Quadrangular Series begins tomorrow, all four teams are geared up for an exciting display of cricket. With Bhutan hosting an international tournament of this scale for the first time, the nation awaits to see which team will emerge victorious. Reporting from the Gelephu International Cricket Ground, this is Sherab Dorji for BBS News. In football, Bhutan kicked off their first SAFF Women's Championship today with a match against Nepal. Despite several close calls, both sides displayed persistent defense, ending the match in a draw. Bhutan will face Sri Lanka next on Monday. The tournament follows a round-robin format, with each team playing every other team in the group. The top two teams from each group will advance to the semi-finals of the SAFF Women's Championship 2024. A reminder of the headlines. Vision of Gelephu Mindfulness City inspires a shared journey of nation building among Bhutanese in Australia. Country's August electricity export down by worth almost 3 billion ngultrum amid increased domestic consumption and decreased production. And Gelephu all set to host first T20 International Cricket Series. In the weather forecast from the NCHM, partly to mostly cloudy weather is expected over the country with light rain at a few places during the next three days. Gusty winds are likely over a few places in the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Dzongkhag administration in Mongar announces that the 10th annual Moenlam Chembo will take place from October 28th to November 1st, 2024, corresponding to the 26th to the 30th day of the 8th month of the Bhutanese calendar. Following this auspicious event, a recitation of the Bazar Guru Dundrup will be held for three days from November 2nd till the 4th, 2024. On the final day of the event, November 5th, 2024, which corresponds to the fourth day of the ninth month in the Bhutanese calendar, various rituals will be conducted in public grounds for the well-being of all sentient beings and to commemorate the 70th birth anniversary of our revered fourth king. Therefore, all devotees are cordially invited to participate in these sacred events to pray and seek blessings. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website, www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 PM, and it will be opened on October 22nd, 2024 at 2 PM. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, head office, BBS in Chubachu, and it will be opened on the same day at 11 AM. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, head office, BBS in Chubachu, and it will be opened on the same day at 11 AM. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of Time, in a sense, stands still. As the years have passed, the world has changed and life The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར་ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གི་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་ར་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟེར་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟེར་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟེར་འདི་ར་འཐུ་ཏེ་སང་ཟེར་འདི་ར་བཙོང་ ཏེ་དེ་སོང་ཙང་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོནམ་མས་མནོ་བསམ་བཏང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་བ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁག་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁག་ཅིག་ཡོད་ལགས། ད་ཅི་ནཱ་ཆུ་ཁག་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཆུ་ཁག་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་ཡར་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤི་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ནཱ་ལས་ཧེ་མ་ལས་ཆུ་རུད་ཐོན་དུས་ཤུལ་སྦེ་སྦེ་ཏོ་རེ་ཧིང་གི་མཐོང་མོ་ག་ནོ། འགྲོ་འགྲོ་ཅི་ང་ནུ་མི་ན་མེ་ལོ་མ་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུད་མོ་འདི་ཨ་བ་ལས་ཏེ་རོ་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་ཀུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒང་ཁ་ཟེར་སླབ་འོང་ལགས། ཏེ་དེ་ལས་དེ་ལས་ཅིག་ཤུལ་ལས་ཏེ་མཐར་ར་ལོག་རྡོ་ཐོག་ལུ་ཟེར་ཡོད་ལགས། ཏེ་ཨ་ནི་ཨེ་མ་ཡོད་མི་འདི་ཅང་ཡོད་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་ 300 300 སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Dzongkhag administration in Mongar announces that the 10th annual Moenlam Chembo will take place from October 28th to November 1st, 2024, corresponding to the 26th to the 30th day of the 8th month of the Bhutanese calendar. Following this auspicious event, a recitation of the Buzug Guru Dundrup will be held for 3 days from November 2nd till the 4th, 2024. On the final day of the event, November 5th, 2024, which corresponds to the 4th day of the 9th month in the Bhutanese calendar, various rituals will be conducted in public grounds for the well-being of all sentient beings and to commemorate the 70th birth anniversary of our revered fourth king. Therefore, all devotees are cordially invited to participate in these sacred events to pray and seek blessings. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula station will be held on 22nd of October 2024 at Druk Air head office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Kuzuzangpo, welcome to BBS News. I'm Sonam Pem with the English news. Let's begin with the headlines. Vision of Gelephu Mindfulness City inspires a shared journey of nation building among Bhutanese in Australia. Country's August electricity export down by worth almost 3 billion ngultrum amid increased domestic consumption and decreased production. And Gelephu all set to host first T20 international cricket series. And now the details. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the GMC team. We are all excited about it. Looking at the GMC, it gives me a huge confidence, because my son and daughter, my future children, will have a reason, a home, and a purpose to go back to country, to go back, seek their homeland, and someday be a citizen living in Bhutan, contributing to its development through the GMC project. It's making that avenue for all of us to come back. ག་ཡ་སྐྱེ་ས་གི་ཡུལ་ནང་ར་དགའ་ཟེར། In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. བཀའ་སློབ་ལུ་བརྟེན་ཏེ་གི་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. While His Majesty's visit to Perth inspired and touched the hearts of all Bhutanese in Perth and drew around 21,000 Bhutanese, it also shone a light on how the Bhutanese community is growing and diversifying into different areas of business. While the cultural items are going on, another area of the stadium is bustling with people who are crowding around the various food trucks owned by Bhutanese. Sangay has been running her food truck for the past 2 years. It is a family-run business. This is the first time she has seen so many Bhutanese at the same time in one place. 2, 3 months. In the last 2 days, we earned the amount that would normally take us 3 months. This will help us in repaying our loans. Catch up this well. Likewise, Tenzin has been in Perth for 9 years now. ཀོ་མིའུ་ནི་ཊི་སྦོམ་ཡར་སོ་ཡི། དེ་ལས་ང་བཅས་ The Bhutanese community here has grown and most of our customers are Bhutanese. Many other Bhutanese are also venturing into the food business and we encourage them to do so because it is profitable. Similarly, Kinza Namgay began his business with a food truck and now has a food stall in one of the malls in the city. There are about three Bhutanese-owned food trucks in Perth and several restaurants. ང་གིས་ཚོང་ཁང་འདི་འགོ་བཙུགསཔ་ད་ལུ་ང་གིས་འབྲུག་མི་ཚུ་ལུ་གནམ་མེད་ས་མེད་སྐྱབས་ཟེར་ཞུ་ནི། Initially, the Bhutanese community here helped me sustain my business. Gradually, there were other customers and my restaurant is quite popular now. There are also several cleaning businesses, education consultancies, beauty salons, and convenience stores, among others. This is Kipchu for BBS News. The country's electricity export in August this year saw a notable decline compared to the same period in the past 2 years. According to the Royal Monetary Authority's latest monthly statistical bulletin, the country exported only 1 billion ngultrum worth of electricity in August this year. The decline in export is accompanied by a drop in production. The export of electricity in August this year is twice as low compared to the same period in 2022 and 2023, which saw exports exceeding 4 billion ngultrum. The decline in the export of electricity is corresponding to the decrease in total production levels for August this year, which also plummeted to 437 million units. The country's major hydropower projects, including Basochhu, Chukha, Dagachhu, Kurichhu, Tala, and Mangdechhu, continue to play a crucial role in the growth of the economy. Export tariffs for power sold to India play a crucial role in determining the revenue generated by these projects. According to the latest revisions, Chukha hydropower plant exports electricity at 2.55 ngultrum per unit, Kurichhu and Tala hydropower plants sell power at 2.23 ngultrum per unit. The Dagachhu Hydropower Corporation sells electricity at the highest tariff at 3.399 ngultrum per unit. This year, in the month of April, May, and June, domestic sales shot up, generating a domestic revenue of more than 1 billion ngultrum. For domestic consumption, a tiered pricing system is in place. Royalty energy, which constitutes 15% of the total production allocated to the government, is priced at a highly subsidized rate of 0.13 ngultrum per unit. Industrial users, primarily supplied by Kurichhu hydropower plant, pay 1.20 ngultrum per unit. According to the managing director of DGPC, Dasho Tshewang Rinzin, the decrease in export and the increase in domestic sales is due to increase in domestic consumption with new industries coming up. He added that this trend will continue. Samten Dolkar, BBS News. The Office of the Attorney General, OAG, has charged a 23-year-old prisoner at Chamgang Central Prison for allegedly murdering an inmate. The case was registered with the Thimphu District Court last week. The incident took place 2 months ago. OAG said, according to the suspect's statement, a week before the murder, the deceased allegedly made sexual advances, which the suspect refused to indulge. The suspect reportedly confessed to murdering his inmate at around 3 a.m. on the 17th of August. According to the OAG, the suspect had confessed to hitting the deceased on the head with a wooden plank and then strangling him in anger later. Police forwarded the case to the OAG last month. The suspect was serving life in prison for murder at Chamgang, while the deceased was serving a 5-year sentence for burglary. The South Thimphu Police have arrested four individuals for stealing 17 bundles of copper wire from a construction site's store located at Babesa in Thimphu earlier this month. The stolen wires worth over 150,000 ngultrum were recovered during investigation. In a separate incident, a 27-year-old man was detained for stealing an electric vehicle charger gun and charging cable from a charging station near the Royal Thimphu College junction. He was caught following a complaint filed by the Bhutan Power Corporation last month. According to the police, the suspect intended to extract copper from the stolen equipment. Additionally, a shopkeeper was arrested for having the stolen item. The police told BBS that the suspects involved in both cases have confessed to their crimes. So far this year, 48 burglary and larceny cases have been reported to the South Thimphu Police. Surveillance efforts have proven effective, with around 35 burglary cases resolved through the use of CCTV footage. The Department of Labour has penalized around 30 foreign workers working as plumbers and electricians in Thimphu. The department started restricting foreign workers from working as plumbers and electricians in the country since 2012. According to the department, the restriction is based on the regulations of foreign workers recruitment and is intended to facilitate skills development and promote local employment. The department received written complaints from technical graduates and skilled workers about foreign plumbers and electricians working illegally in the labour market. Following that, the Department of Labour imposed fines on 17 foreign workers and deported 12 workers during inspections from September last year till date. All of them were working in Thimphu. According to the Department of Labour, the recruitment of foreign workers is accepted only when there is a genuine shortage of local workforce or when qualified Bhutanese workers are unwilling to take up jobs. For now, the department says that plumbing and electrical works are for local workers, including graduates from technical training institutes. The rule intends to help build a skilled workforce that can meet domestic needs and reduce dependency on foreign workers. The department has not been approving the foreign workers in the categories of these two occupations, that is plumbing and electricians. Our employers, particularly in the private house construction, they do employ foreign workers as electricians and plumbers. But these occupations were not approved by the Department of Labour, meaning that they recruit these foreign workers as a carpenter or maybe as a mason, and then when it comes to site, they work as a plumber or electricians. Bhutanese plumbers and electricians BBS talked to said that engagement of foreign workers has been hampering their job opportunities. ང་བཅས་ཨི་ལེག་ཊི་ཤན་དང་པླམ་བིང་འདི་ཚུ་ལུ་ཨ་ཙི་ལཱ་ཁག་རྐྱབ་མས་ལགས། མར་ཕོ་རེནར་འདི་ཚུ་འོང་སྦེ་ནཱ་ལཱ་འབད་བཞག་ཅིན། It is difficult to get jobs as plumbers and electricians when foreign workers fill these job vacancies. It is also hard to get other jobs as we are not skilled in other fields. On top of that, when Bhutanese employers recruit foreign workers, it is more challenging for us to get jobs. ཨིན་ཌི་ཡ་ལས་ཕོ་རེནར་འདི་ཚུ་ཨིམ་པོརཊ་འབད་བ་ཅིན་འདི་ང་བཅས་འབྲུག་པའི་མི་ལུ་ཨ་ཙི་ལཱ་ཁག་རྐྱབ་མས་ལགས། ལཱ་ཐོབ་ཚུགས་པས་ལགས། སི་ཀིལ་གྱི་དེ་ལས་ཅཱནསི་ར་མ་ཐོབ་པ་ཅིན། When foreign workers take up the available jobs, we are left without opportunities. So, just having a certificate without a job is not enough. Because of this, some go abroad and some remain jobless. Jobless jo. The Department of Labour is working on various initiatives to enhance and encourage the local workforce. The department has formed several groups of local plumbers and electricians to meet the local demand and provide job opportunities. There are over 200 registered local plumbers and electricians spread across 19 districts. The department ensures that the groups comply with standards, including delivering quality work at reasonable rates, completing projects on time, and maintaining professionalism. From 2008 to 2022, the government trained more than 3,000 electricians and over 900 plumbers in technical training institutes. For Sangay Chezom, this is Samten Dolkar, BBS News. The High Court has sentenced Phajo Nidup to over 20 years in prison for forgery, bribery, solicitation, deceptive practices, and tampering of documents. This is effective from his second arrest in April 2022. According to the Media and Communication Unit of the Judiciary, the High Court has reduced the prison term by more than 6 months compared to time-bound bench, which sentenced him to more than 21 years in prison. Media and Communication Unit said that the High Court reviewed and deducted the duration he has been detained during the pre-trial period. The High Court rendered 13 judgments for criminal cases involving 38-year-old Phajo Nidup in the last 2 days. According to the Media and Communication Unit, he has to serve the prison term without the option to pay thrimchi to prevent the weakening and promote upholding rule of law in the country. Meanwhile, the High Court fully affirmed the time-bound bench's judgments regarding all other defendants involved in Phajo's cases. a Bhutanese medical graduate of General Sir John Kotelawala Defence University in Colombo, Sri Lanka, has received multiple gold medals. Dr. Dechen Wangmo was awarded the medals for her academic achievements in the MBBS program during the university convocation held earlier this week. She earned gold medals in biochemistry, physiology, anatomy, medicine, pediatrics, and psychiatry. She also secured the gold medal for overall best performance in both the second MBBS exam and the final MBBS exam, which won her the overall best performance in the entire MBBS program. These awards are among the highest academic accolades conferred by the university. Dr. Wangmo was among 1,732 graduates from KDU recognized at the convocation. The highly anticipated Bhutan T20 International Quadrangular Series begins tomorrow, marking Bhutan's first time hosting an international cricket tournament. Teams from Indonesia, Thailand, and the Maldives have arrived in Gelephu, with all four teams completing their official training sessions today at the Gelephu International Cricket Ground. As excitement grows, the captains of each team say they are confident in their preparations and readiness for the tournament. The teams have worked hard in the lead up to the tournament, adapting to local conditions and familiarizing themselves with the venue. The Bhutanese team has also trained intensively with high hopes for a strong performance. Captain Thinley Jamtso said that the tournament represents a significant milestone for the players as they prepare to compete on home soil against experienced international teams. The boys are very excited la. They have prepared well la. We have been preparing in Thimphu indoors for past one month now as a team la. And I'm sure they'll deliver on the day la. If we really bat well in this tournament, we'll surely reach the final la. Meanwhile, the other teams expressed equal excitement about the tournament in Bhutan, stating they are here to compete for the win. The Thai captain said that his team is well prepared and boasts players capable of making a real impact. We have been preparing for the last two and a half months. One month we had a camp back in Thailand, the fitness camp, and one month we had a camp back in India, Pune. We had a really good session building up to this tournament. Similarly, the Maldivian side, led by captain Yusuf Azyan Farhat, is determined to take the trophy back home to the Maldives. Almost all of the boys are quite talented and brings a different variety to the team. So, especially our openers are quite destructive, and our opening bowlers, they're quite good. Indonesia, on the other hand, has been in the country for over 10 days to prepare for the series. Well, the preparation is good. We've been here at 7, we reached here at Thimphu, and we do a couple of practice there. And we expect at Gelephu is same weather as in Thimphu, but here a bit warm. We feel good about that, and we do couple of practice here. We do two warm-up matches against Bhutan, so yeah, we feel ready now. This international tournament not only places Bhutan on the global cricketing map, but also brings the sport closer to home for Bhutanese fans. As the Bhutan T20 International Quadrangular Series begins tomorrow, all four teams are geared up for an exciting display of cricket. With Bhutan hosting an international tournament of this scale for the first time, the nation awaits to see which team will emerge victorious. Reporting from the Gelephu International Cricket Ground, this is Sherab Dorji for BBS News. In football, Bhutan kicked off their first SAFF Women's Championship today with a match against Nepal. Despite several close calls, both sides displayed persistent defense, ending the match in a draw. Bhutan will face Sri Lanka next on Monday. The tournament follows a round-robin format, with each team playing every other team in the group. The top two teams from each group will advance to the semi-finals of the SAFF Women's Championship 2024. A reminder of the headlines. Vision of Gelephu Mindfulness City inspires a shared journey of nation building among Bhutanese in Australia. Country's August electricity export down by worth almost 3 billion ngultrum amid increased domestic consumption and decreased production. And Gelephu all set to host first T20 international cricket series. In the weather forecast from the NCHM, partly to mostly cloudy weather is expected over the country with light rain at a few places during the next 3 days. Gusty winds are likely over a few places in the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Dzongkhag administration in Mongar announces that the 10th annual Moenlam Chembo will take place from October 28th to November 1st, 2024, corresponding to the 26th to the 30th day of the 8th month of the Bhutanese calendar. Following this auspicious event, a recitation of the Paza Guru Dundrup will be held for 3 days from November 2nd till the 4th, 2024. On the final day of the event, November 5th, 2024, which corresponds to the 4th day of the 9th month in the Bhutanese calendar, various rituals will be conducted in public grounds for the well-being of all sentient beings and to commemorate the 70th birth anniversary of our revered fourth king. Therefore, all devotees are cordially invited to participate in these sacred events to pray and seek blessings. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལངམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་འདོད་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཅི་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsarijathang. Tsarijathang is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsarijathang. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsarijathang, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བཙན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་པས་ལགས། ཕམ་གིས་བང་སོང་སོང་ཟེར་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་འགྱོ་དགོ་འདུག་པས། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་། ཏེ་དེ་ནི་སངས་ཚད་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱུ་ཏི་རུ་སྐྱུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཏེ་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ད་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེ་ཞིག་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནི་ཨེ་མ་ཡོད་མི་འདི་ཅང་ཡོད་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་ཅི་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་ནང་དེ་སྦེ་མང་ཤོས་ར་ཨ་ནི་འབད་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Dzongkhag administration in Mongar announces that the 10th annual Moenlam Chembo will take place from October 28th to November 1st, 2024, corresponding to the 26th to the 30th day of the 8th month of the Bhutanese calendar. Following this auspicious event, a recitation of the Paza Guru Dundrup will be held for 3 days from November 2nd till the 4th, 2024. On the final day of the event, November 5th, 2024, which corresponds to the 4th day of the 9th month in the Bhutanese calendar, various rituals will be conducted in public grounds for the well-being of all sentient beings and to commemorate the 70th birth anniversary of our revered fourth king. Therefore, all devotees are cordially invited to participate in these sacred events to pray and seek blessings. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com.